ད་ཅི་གི་འཕྲོ་མེད་པར་ཏེ་ལྕགས་ཐག་ཏུ་བསྡུ་མི་སྐབས་ལུ་ད་ཅི་ང་ཞུ་དོ་བཟུམ་སྦེ་ར་ཏེ་རོགས་ལྷག་པར་དུ་ཏེ་མགར་ས་རེ་རེ་ནང་ལུ་སྐུ་རེ་རེ་སྤྲུལ་ཏེ་ཨ་ནི་སྦེ་འབད། ཏེ་ཧེ་མ་ག་ཡང་ར་མ་ཤེས། ལོག་སླབ་སླབ་སླབ་ཅི་འབདཝ་ད་ལུ་དེ་ལས་ཏེ་ལ་ལུ་གིས་གྲུབ་ཐོབ་ཡར་ང་འབད་ས་ཨིན་ཟེར། ལ་ལུ་ཅིག་གིས་མར་ང་འབད་ས་ཐོཝ་རྐྱབ་མི་གྲུབ་ཐོབ་ཨིན་ཟེར། ལ་ལུ་ཅིག་གིས་ཕར་ལྕགས་མེ་བཏང་མི་གྲུབ་ཐོབ་ཨིན་ཟེར་འབདཝ་ད་ལུ་ཝའི་ཟེར་ཏེ་ཁོང་ར་ག་ཡང་བློ་རྐྱབ་ད་ལུ་དེ་ལས་ཡུདཔ་ཅིག་ལས་གྲུབ་ཐོབ་རིན་པོ་ཆེ་གིས་ཏེ་སྤྲུལ་པ་བསྟན་མི་ཨིནམ་ཤེས། དེ་ལས་གནམ་མེད་ས་མེད་ཀྱི་དད་པ་སྐྱེས། ཏེ་ཧེ་མ་འདི་ཡུདཔ་ཅིག་ཧ་ལམ་ཅིག་ས་བཀྲ་སུ་ཅིག་སྦེ་འབད་དོ་འོང་ནི་མས་མགརཝ་འདི་ཚུ་གིས། ད་ཨ་ནཱ་ལས་ཏེ་བླ་མ་གྲུབ་ཐོབ་མཚན་ཉིད་པ་ཨིན་མས་ཟེར། ཏེ་དད་པ་སྐྱེས། དེའི་ནང་ལས་ཏེ་ཕར་དགའ་དྲགས་དང་འུ་ཆུ་ལས་ཏེ་མགརཝ་བརྒྱད་འབད་མི་ཅིག་གིས་ཁ་ཤས་མེད་པར་ཏེ་བླ་མ་ལུ་ཏེ་དད་པ་འགྱུར་བ་མེད་པ་སྐྱེས། ཏེ་ཁོང་གིས་ག་དེ་འབད་ཚུགས་ཏེ་ཕྱག་ཞུ་ལྕགས་ཐག་ག་དེ་བརྡུང་ཚུགས་ཏེ་ཁོང་གིས་བརྡུང་། ཏེ་དེ་འབདཝ་ད་གྲུབ་ཐོབ་རིན་པོ་ཆེ་ཏེ་ད་ཐུགས་མཉེས་ཏེ་གི་སྦེ་ཏེ་ཁོང་ལུ་ཏེ་མགརཝ་བརྒྱད་ལུ་ཏེ་ལྟདམོ་བརྒྱད་གནང་ཡི་ཟེར་མས་པ། ལྟདམོ་འདི་ཏེ་གནམ་མེད་ས་མེད་ཀྱི་ཐོཝ་ག་དེམ་ཅིག་སྦོམ་རྐྱབ་རུང་ཁྱེད་ཀྱི་ལྟདམོ་འདི་ཏེ་ལུ་གནོད་མ་ཚུགས་པའི་གི་ཏེ་མགརཝ་རེ་རེ་ལུ་ལྟདམོ་རེ་རེ། དེ་བཟུམ་སྦེ་ཏེ་ད་ཧོད་གནམ་མེད་ས་མེད་ཀྱི་ཁྱད་དུ་འཕགས་པ་རེ་ནང་ལུ་ཏེ་ཆང་གིས་བཀང་གནང་སྟེ་གི་སྦེ་ཏེ་ད་ཨ་ནི་མགརཝ་བརྒྱད་ལུ་ཏེ་གྲུབ་ཐོབ་ཀྱིས་ཨ་ནི་སྦེ་དངོས་གྲུབ་ཨ་ནི་སྦེ་གནང་མི་ལོ་རྒྱུས་འདུག། ད་ཨ་ནི་གི་ལྟདམོ་འདི་ཚུ་ཏེ་ད་རེས་ནངས་པ་ཡོད་ག་མེད་ག་ག་དེ་སྦེ་ཨིན་ན་སླབ་ནི་མེད། ཏེ་ཧེ་མ་གྲུབ་ཐོབ་ཀྱིས་ཨ་ནི་སྦེ་ཏེ་ད་བྱིན་གྱིས་བརླབས་ཏེ་གནང་གནང་མི་གི་ལྟདམོ་ཏེ་ཨ་ནི་སྦེ་གནང་གནང་མི་ལོ་རྒྱུས་མས། དེ་ལས་གཙོ་བོ་ར་ཡང་ཏེ་ཟླུམ་བརྩེགས་ལྷ་ཁང་གི་ཨ་ནཱ་ལུ་ཀླུ་ས་བདག་གི་ཁ་གནོན་སྦེ་ཧེ་མ་དེ་ནང་གི་ཏེ་ད་ས་ཆ་གི་མིང་ལུ་སྐྱེ་བམ་ཕ་ཟེར་སླབ་མས་པ། སྐྱེ་བམ་ཕ་ཟེར། ད་ཨ་ནི་ཡང་ད་ལྟོ་ཟླུམ་བརྩེགས་ལྷ་ཁང་གི་ལྟག་ལུ་སྒྲུབ་ཁང་ཡོདཔ་ཏེ་ད་རེས་ནངས་པ་ལྷ་མིའི་གི་གནས་ཁང་ཟེར་སླབ་ཨིན། ཨ་ནཱ་ལུ་གྲུབ་ཐོབ་རིན་པོ་ཆེ་ཏེ་ད་ཕྱི་རུ་ལྟ་བུ་ན་བུ་ཐུགས་དམ་ལུ་བཞུགས། ཏེ་ཉི་མ་ཕྱག་ལཱ་མཛད་ས་ལུ་ཏེ་ཞལ་བཀོད་འདི་ཚུ་གནང་། ད་ཨ་ནི་སྦེ་མཛད་དེ་གི་སྦེ་འབདཝ་ཨིན་པས། ད་ཨ་ནི་འབདཝ་ད་ལུ་ཏེ་དེ་ལས་ཡུདཔ་ཅིག་ལས་ཏེ་གནམ་མེད་ས་མེད་གྲུབ་ཐོབ་རིན་པོ་ཆེ་ཡོངས་གྲགས་འགྱོ། ལྷག་པར་དུ་ཏེ་ཕར་སྤ་རོ་ལས་སྦྱིན་བདག་སློབ་མ་ལེ་ཤ་ཐོན་ཏེ་གི་སྦེ་ད་ཨ་ནི་སྦེ་ཏེ་ཞབས་ཏོག་མ་ཏོག་ཏོ་སྦེ་ཞུ་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལས་མི་འདི་ཚུ་གིས་འབུལ་བ་ཨ་ནི་སྦེ་ཕུལཝ་ད་ལུ་ཏེ་ད་ལ་ལུ་ཅིག་གིས་ཧཱུྃ་སྒོམ་ས་ལུ་ཏེ་ལ་ལུ་ཅིག་གིས་ཕཊ་སྒོམ་ཟེར། ཏེ་གྲུབ་ཐོབ་ལྟ་བུ་ན་བུ་ཕྱི་རུ་ཡར་ཁོ་ར་གི་སྒྲུབ་ཁང་ནང་ལུ་བཞུགས་ཐུགས་དམ་གནང་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་མི་བཀྲ་མ་ཤིསཔ་གསུམ་འབད་མི་ཅིག་ཏེ་ཁ་བསྡོམས་ཏེ་གི་སྦེ་ཏེ་ད་ཨའི་གི་གྲུབ་ཐོབ་འདི་ལུ་གནམ་མེད་ས་མེད་ཀྱི་མི་གིས་ཏེ་ཡོད་མི་ག་ཡང་ཁོ་ལུ་ཕུལ། ཁོ་ནང་ལུ་གསེར་གཡུ་བྱུ་རུ་དངུལ་མ་འདྲཝ་ལེ་ཤ་ཡོད། ད་ཕྱི་རུ་ཡར་ཁོ་ར་གཅིག་སྦེ་བཞུགས་མས་ཟེར། ད་ཨ་ནི་ཡར་འགྱོ་ང་བཅས་ཀྱིས་ཏེ་ཨ་ནི་ཁོ་ར་དམ་བཏགས་བཞག་སྦེ་སྦེ་ད་ཨ་ནི་ང་བཅས་ཀྱིས་ཏེ་བཅོམ་གེ་ཟེར། ཏེ་ཁོང་གསུམ་ཕྱི་རུ་ཏེ་ཁ་སླབ་སྟེ་ཡར་གྲུབ་ཐོབ་ཀྱི་སྒྲུབ་ཕུག་ནང་སོང་སོངམ་ཨིན་པས། ཏེ་གྲུབ་ཐོབ་ཀྱི་སྒྲུབ་ཕུག་ནང་སོངམ་ད་ལུ་ནམ་ཕྱེད་དེ་ཅིག་ཡར་སོངམ་ད་ལུ་དེ་ལས་ཡར་སོངམ་ད་གྲུབ་ཐོབ་རིན་པོ་ཆེ་ཁོ་ར་ཨ་ནི་སྦེ་ཏེ་ད་སྒོམ་རྐྱབ་བཞུགས་ནུག་ཟེར་མས། ཏེ་ཁོང་གིས་ཏེ་གྲུབ་ཐོབ་ཐག་པ་གིས་བསྡམས། དེ་ལས་ཏེ་ཡར་བྱག་གུ་ལས་མར་བོ་ཏོ་རེ་བཏང་སྦེ་སྦེ་དེ་ལས་ཏེ་གཡུ་དང་དངུལ་དེ་ཚུ་ག་ཏེ་ལས་ཕར་བཞག་གེ་མནོ་འཚོལ་ད་དེ་ཅིག་ཨ་ནི་སྦེ་འཚོལ་ཏེ་ད་རུང་ཡར་ཧཱུྃ་ཕཊ་ཟེར་ད་གྲུབ་ཐོབ་རིན་པོ་ཆེ་ཡར་ད་རུང་ཁོ་ར་བཞུགས་སའི་གི་ཁྲི་འདི་གུ་བཞུགས་ནུག་ཟེར་མས། ཝའི་ཁོ་ར་ད་ཅི་གི་ང་བཅས་ཀྱིས་ལཱ་ཅིག་འོ་ཙམ་མ་ཚུགས་མས་ཟེར། ད་རུང་ལོག་ཐག་པ་གིས་བསྡམས། བྱག་གུ་ལས་མར་བོ་ཏོ་རེ་བཏང་བཞག་སྦེ་སྦེ་ད་རུང་ལོག་ཡར་ཁོང་ཅ་ལ་འཚོལ་སྡོད་ཅིག་བར་ན་ཁོང་ད་རུང་ཧཱུྃ་ཕཊ་ཟེར་ཅིག་གྲུབ་ཐོབ་རིན་པོ་ཆེ་ཡར་ཁོ་རའི་ཁྲི་འདི་གུ་སྔར་ག་ཨིན་པའི་བཞུགས་ནུག་ཟེར་མས་པ་ཏེ། ད་ཨ་ནི་སྦེ་དེ་ལས་ཏེ་ཁོང་ག་ནི་ཡང་མ་ཐོབ་པས། དེ་ལས་ཏེ་གྲུབ་ཐོབ་རིན་པོ་ཆེ་ལོག་ཅི་ར་ཨ་ནི་སྦེ་སྡོད་དེ་དེ་ལས་ཁོང་གསུམ་འདྲོག་ཝའི་ཝའི་ཁོ་ར་ད་སྦེ་ང་བཅས་ལཱ་འདི་འཛོལ་སོང་ནུག་སྨ་རེ་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ཁོང་ར་སོ་སོ་གི་ཁྱིམ་ནང་ལུ་ལོག་སོང་སོངམ་མས། ཁྱིམ་ནང་ལུ་ལོག་འགྱོཝ་ད་ལུ་གྲུབ་ཐོབ་རིན་པོ་ཆེ་གིས་ཁོང་རེ་རེ་གི་ཁྱིམ་ནང་ལུ་གྲུབ་ཐོབ་རེ་རེ་སྤྲུལ་ཏེ་གི་བཞུགས། ད་ཨ་ནི་བཞུགསཔ་ད་ལུ་དེ་ལས་ཏེ་ཝའི་ཨ་ནི་བུ་ཏོ་འདི་ནཱ་ཐོན་ནུག་སྨ་རེ་ད་འབདན་ཟེར། དེ་ལས་ཏེ་གཅིག་གིས་ནཱ་ལས་ཐེ་ཚོམ་ག་ནི་ཡང་མེད་པར་སྟ་རེ་ཐུག་ཅིག་གྲུབ་ཐོབ་གུ་ལུ་བླུགས་མས་ཏེ། སྟ་རེ་ཐུག་ཅིག་གྲུབ་ཐོབ་གུ་བླུགས་ད་ད་རུང་གྲུབ་ཐོབ་སོ་སོ་ཅིག་ཕར་སྒོ་ལས་ཚུར་བྱོན་མི་ཅིག་ལུ་ཝའི་མོན་བླུན་པོ་ཁྱོད་ཤིང་བཏོགཔ་ཨིན་ན་ཟེར་གསུངས་མི་ཟེར་མས། ཤིང་བཏོགཔ་ཨིན་ཟེར་གསུངས་མི་ཟེར་ཨིན་མས་ཟེར་མས། ཁོ་གི་སྟ་རེ་འདི་ཕར་ཤིང་གི་ཀ་བ་གུ་ཨིན་མས་ཟེར་མས། དེ་ལས་ད་རུང་ཕར་གྲུབ་ཐོབ་གཞན་གཞན་ཅིག་ཨ་ནི་ཁོང་ར་སོ་སོའི་ཁྱིམ་ནང་ཆ་མཉམ་ར་ཨ་ནི་སྦེ་སྤྲུལ་ཏེ་བཞུགས། དེ་ལས་ཏེ་ཁོང་འདི་ཚུ་ཏེ་ཝའི་ཟེར་ཏེ་རྣམ་ཐར་ལ་ལུ་ཏེ་འབད་བ་ཅིན་ཕགཔ་གུ་ཏེ་ད་གྲུབ་ཐོབ་རིན་པོ་ཆེ་གིས་མོན་བླུན་པོ་ཕགཔ་མ་གསོད་ཟེར་གསུངམ་ད་ལུ་ཁོང་གིས་སྟ་རེ་གྲུབ་ཐོབ་གུ་རྐྱབ་ད་ལུ་ཏེ་ད་ལོག་ཕོགཔ་ད་ལུ་ཁོང་རའི་གི་ཕགཔ་གི་མགུ་ཏོ་གུ་ཕོག་པས་ཟེར་ཨ་ནི་སྦེ་འདུག། སྲས་བདེ་བ་བཟང་པོའི་ནང་ལུ་དེ་སྦེ་མིན་འདུག། ད་ཨ་ནི་འབདཝ་ད་ད་རེས་ང་བཅས་ནཱ་སྲས་བདེ་བ་བཟང་པོ་ཁོ་རའི་གི་རྣམ་ཐར་འདི་རྟག་ཏུ་སྦེ་བཤད་པའི་གི་སྐབས་འབད་དེ་ཨ་ཙི་རེ་ཨ་ཙི་རེ་དུས་ཚོད་ཀྱི་ཁྱད་པར་འབད་ས་ཅིག་རུང་ཏེ་མཛད་པ་གི་གོང་ཨ་ཙི་ཙི་མ་འདྲཝ་ཨ་ནི་སྦེ་འདུག། ཨིན་རུང་ཡང་ཏེ་ང་བཅས་ར་བདེ་བ་བཟང་པོ་ཟེར་མི་འདི་ཨེ་མེན་སྒྲུབ་པའི་ཏེ་གྲུབ་ཐོབ་རིན་པོ་ཆེ་ཁོ་ར་གིས་ལུང་བསྟན་ཏེ་གི་སྦེ་ཁྱོད་ཀྱི་ངེ་གི་རྣམ་ཐར་འདི་མ་འོངས་པ་ནང་ལུ་ཏེ་ད་སྤ་གྲོ་ག་ཅི་ལོ་ ཝང་དང་སྤ་གྲོ་གི་མཚམས་ལུ་ཡི་གེ་ལྟ་བུ་ར་གྱིས་ཤིག་ཟེར་ལུང་བསྟན་ཏེ་གི་སྦེ་ཏེ་ད་གྲུབ་ཐོབ་རིན་པོ་ཆེ་ཁོ་རའི་གི་ལུང་བསྟན་དང་འཁྲིལ་ཏེ་གི་བྲིས་གྲུབ་མས་པ། ཏེ་དེ་གཏེར་མ་བཟུམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ཏེ་ད་གོང་ག་དེ་སྦེ་ཨིན་རུང་ཨིན། ཏེ་ད་བྱིན་རླབས་ཀྱི་ཚན་ཁ་ལུ་བརྟེན་ཏེ་གི་སྦེ་ཏེ་ད་ལྟོ་ང་གིས་མར་ཏེ་ད་སྲས་བདེ་བ་བཟང་པོ་ཁོ་རའི་གི་རྣམ་ཐར་ཏེ་མར་གཏམ་ཆོས་ལྷ་ཁང་ནང་ཡོད་མི་འདི་བཟུམ་སྦེ་ར་བཤད་དོ་ཟེར་ཞུ་ནི། ད་ཨ་ནི་སྦེ་ཏེ་ཁོང་གསུམ་ཏེ་གྲུབ་ཐོབ་ཀྱིས་ཨ་ནི་སྦེ་རྫུ་འཕྲུལ་སྟོན་རུང་ཏེ་མི་བླུན་པོ་སྦེ་ཆོས་ལུ་དད་པ་མེད་ནི་འདི་གིས་ཏེ་དད་པ་ཟེར་སྐྱེ་མ་ཤེས། ལོག་ལྟ་ཟེར་སྐྱེ་མ་ཤེས་པར་ཏེ་འགྱོད་པ་དང་བཤགས་པ་འདི་ཚུ་འབད་བའི་ལོ་རྒྱུས་ག་ནི་ཡང་མེད་པའི་གི་ལོ་རྒྱུས་མས། ད་ཨ་ནི་སྦེ་འབད་འབད་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ལོ་གཉིས་དེ་ཅིག་ནཱ་འབྲུག་ལུ་བཞུགསཔ་ད་ལུ་ཏེ་སློབ་མ་སྦྱིན་བདག་འདི་ཚུ་ཡང་ལེ་ཤ་ཕེབས། དེ་ལས་ང་བཅས་འབྲུག་ལུ་ཡང་ཏེ་ད་གཙུག་ལག་ཁང་ཏེ་ཕར་མདོ་སྡེ་སྲིན་མོའི་ལྷ་ཁང་། ཟླུམ་བརྩེགས་ལྷ་ཁང་། ཕུག་མདོ་དགོན་པ། གཏམ་ཆོས་སྒང་། སྲིད་ལུགས་དགོན་པ། བ་འཇོ་ལྷ་ཁང་། ཤར་སྤྱི་ཏོག་དགོན་པ། དེ་ལས་ཕར་གཡང་རྩེ། ད་ཨ་ནི་འདི་ཚུ་ནང་ཕར་ཧ་ལམ་གདན་ས་ལེ་ཤ་ཅིག་ར་བཏབ་ནུག། ད་ཕྲན་བུ་ཕྲན་བུ་འདི་ལེ་ཤ་ད་བཏབ་འོང་། ཏེ་ལྕགས་ཟམ་ཡང་ཕར་ཤར་ཕྱོགས་གཡང་རྩེ་མདོ་གསུམ། ཏེ་བཀྲ་ཤིས་སྒང་ལུ་ཡང་ཅིག་ཡོད་པའི་ལོ་རྒྱུས་ཡོད་སྨོ། དེ་ལས་དགའ་སེ་ལོ། དེ་ལས་བ་འཇོ། དེ་ལས་མར་སྲིད་ལུགས་དགོན་པ་གི་མར། དེ་ལས་ཕར་ཧཱ་ལུ་ཡང་ལྕགས་ཟམ་རྐྱབ་པའི་གི་ལོ་རྒྱུས་འདུག། ཏེ་ད་དེ་ལས་ད་ལྟོ་མར་སྒྲོལ་མ་ལྕགས་ཟམ་ཟེར་ང་བཅས་ཀྱི་གཏམ་ཆོས་ཀྱི་མར་མཇུག་ད་ལྟོ་ཡར་ཡོད་མི་འདི་མེན། མར་འབྲུག་ཆུ་ཐོན་སའི་གི་མར་ལས་ཕར་ཡོད་མི། ད་ཨ་ནི་བཟུམ་སྦེ་ང་བཅས་འབྲུག་ལུ་ལྕགས་ཟམ་བརྒྱད་བཏགས་ཅི་ཨིན་ཟེར་མས་པ། ད་ནཱ་ལུ་ཡང་ལྕགས་ཟམ་དགོ་ས་ལུ་ལྕགས་ཟམ་བཏགས། ཏེ་ད་ནཱ་ལས་ལྕགས་ལ་ལུ་ཅིག་ཏེ་ཡར་བོད་ལུ་ཏེ་ཨིན་ར་ནཱ་ལྕགས་ཀྱི་འབུལ་བ་གི་དོན་དག་ལུ་བྱོན་བྱོནམ་ཨིན་མས་པ། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདུག། ཏེ་ལྷོ་མོན་པ་ཁ་བཞི་འདི་ཏེ་ཆོས་ཀྱི་ཞབས་ཀྱིས་བཅགས་པ་ཅིན་ཀླུ་ས་བདག་གདུག་པ་ཅན་འདི་ཚུ་གི་ཁ་གནོན། དེ་བཟུམ་སྦེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་གིས་ད་ཁོ་རའི་གི་ད་གཏེར་བཞེས་ནི་གི་ད་གཏེར་གྱི་སྐྱེ་བོ་འདི་ཚུ། དེ་བཟུམ་སྦེ་ང་བཅས་ར་ད་ལྷག་པར་དུ་ཁོ་གི་གདུལ་བྱ་གི་ཞིང་ངོ་མ་འདི་ཏེ་ད་སྤ་རོ་ལུངམ་འདི་ནང་སྦེ་ཏེ་གདན་ས་ཡང་མང་ཤོས་ཕར་སྤ་རོ་ལུ་བཅགས་ནུག། ཏེ་ཨ་ནི་སྦེ་འབད་འབད་འབད་ཏེ་ཨ་ནེམ་ཅིག་གི་སྐབས་ལུ་ད་ང་བཅས་ར་ཡོངས་གྲགས་ཀྱི་ད་སྲས་བདེ་བ་བཟང་པོ་ཟེར་མི་འདི་ཏེ་ད་གྲུབ་ཐོབ་པའི་སྲས་སྦེ་བརྩི་དགོ་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ད་གཡུས་ཁ་གི་མི་འདི་ཚུ་གི་གཏམ་རྒྱུད་སྦེ་ཏེ་ད་བཤད་དེ་འོང་མས། ཡིག་ཆ་ནང་ལུ་གསལ་ཏོག་ཏོ་ག་ནི་ཡང་མིན་འདུག། ཏེ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་གྱིས་མཛད་པའི་གི་ཏེ་ད་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་བའི་རྒྱན་ཟེར་མི་ནང་ལུ་འབད་བ་ཅིན་སྲས་བདེ་བ་བཟང་པོ་འདི་གྲུབ་ཐོབ་རིན་པོ་ཆེ་ཡར་ཕུག་མདོ་དགོན་པ་ལས་བྱ་ཕུག་སྦྲུལ་ལུ་སྤྲུལ་ཏེ་གི་སྦེ་བོད་ལུ་ཨ་ནི་སྦེ་བྱོནམ་ད་ལུ་ད་བྱ་ཕུག་སྦྲུལ་གྱི་དྲུང་ནས་ཟེར་བྱ་ཕུག་སྦྲུལ་གྱི་ཨ་ཝ་ཅིག་ཡར་ལས་མར་བཏང་། ཨ་ཝ་འདི་ཡར་ལས་མར་བཏངམ་ད་ལུ་ད་ལྟོ་མར་ཕ་རེ་ཁ་ཟེར་ཨ་ནི་ཕུག་མདོ་དགོན་པ་དང་གི་འོག་ལུ་ཚུར་ཁ་ཐུག་ལུ་གཡུས་ད་གཡུས་བྱང་ཁོག་ཐོན་སོ་ནུག། ཨ་ནཱ་ལུ་གཡུས་ཚན་ཅིག་ཡོད་པས་ཟེར། ཨ་ནཱ་ལུ་གཡུས་ཚན་ཅིག་ཡོདཔ་ད་ལུ་ཨ་ནི་གཡུས་ཚན་ནང་ལུ་ཏེ་བུམོ་ལོ་16ལོན་མི་ཏེ་མཁའ་འགྲོ་གི་མཚན་རྟགས་ལྡན་པ་སྦེ་སྦེ་བློན་སྒོམ་ཅིག་ཡོད་པས་ཟེར། ད་ཨ་ནི་གྲུབ་ཐོབ་རིན་པོ་ཆེ་གིས་མ་འོངས་པ་ནང་ལུ་ཁོ་གི་གདུང་བརྒྱུད་ཀྱི་ཏེ་ད་བསྟན་པ་ལུ་ཕན་ཐོགས་ནི་གི་ལུང་བསྟན་གཟིགས་ཏེ་གི་སྦེ་ད་ཨ་ནི་ཏེ་ག་དྲག་ག་ཟེར་དོ། ཨ་ནཱ་ལུ་མཁའ་འགྲོ་གི་མཚན་རྟགས་ལྡན་པ་གི་བུམོ་ཅིག་གཟིགས། ད་ཨ་ནི་གྲུབ་ཐོབ་ཀྱིས་ཡར་ནམ་མཁའ་ལས་ཕར་བྱ་ལུ་སྤྲུལ་བྱོནམ་ད་ཨ་ནི་བུམོ་བློན་སྒོམ་འདི་ཏེ་མར་ཚུལ་ཤིང་ནང་ལུ་ཏེ་ད་ལཱ་འབད་དེ་གི་གཡུས་མདོ་འབད་དེ་སྡོདཔ་ད་ལུ་ཏེ་གྲུབ་ཐོབ་ཡར་ལས་ཕར་བྱ་ལུ་སྤྲུལ་ཏེ་བྱོནམ་ད་ལུ་ཏེ་མོ་ཨ་ནི་སྦེ་ཁ་བརྒྱངས་ཁ་ཡར་བལྟ་བལྟ་འབདཝ་ད་ལུ་དེ་ལས་ཏེ་ལུང་བསྟན་གྱི་སྦེ་གྲུབ་ཐོབ་ཀྱིས་ཡར་ལས་མར་བྱིན་གྱིས་བརླབས། ཨ་ཝ་བཏངམ་ཅིག་ཨ་ཝ་འདི་མོ་ཁར་འཛུལ། ད་ཨ་ནི་མོ་ཁ་ལས་སྦེ་ཨ་ཝ་འདི་ཏེ་སྐྱོན་མ་ཤོར་ཏེ་གི་སྦེ་ཏེ་ད་ཨ་ནི་སྲས་བདེ་བ་བཟང་པོ་འཁྲུངས་ནི་འབད་འབདཝ་ཨིན་ཟེར། སྲས་བདེ་བ་བཟང་པོ་འཁྲུངས་ནི་འབད་དེ་ད་བདེ་བ་བཟང་པོ་འདི་གྲུབ་ཐོབ་རིན་པོ་ཆེ་གི་སྲས་ཨིན་ཟེར་སླབ་དགོ་མི་འདི་ཨ་ནི་མེན་པ། ད་ཨ་ནི་འབད་ཞིནམ་ལས་སྦེ་དེ་ལས་ཏེ་མོ་ཨ་ལུ་སྐྱེ་ནི་ད་བློན་སྒོམ་སྦེ། དེ་ལས་ཏེ་གཡུས་ཁ་གི་ཏེ་མི་འདི་ཚུ་གིས་ད་བློན་སྒོམ་འདི་ད་ང་བཅས་ར་ད་ཨ་ནི་མི་གི་ཨ་ལུ་ཚུ་གིས་བཀྲ་མ་ཤིསཔ་འབདཝ་འོང་ནི་མས་ཟེར། ཏེ་གཡུས་ཁ་གི་དོ་རུང་འདི་ཚུ་ག་ར་ཨ་པ་དང་ཨའི་གི་གྲོགས་འབད། ཏེ་ག་གིས་ཁ་བཟེད་མ་བཏུབ། ཏེ་ཁ་བཟེད་བ་བཟེད་ནི་མིན་ནུག་སྨོ། ཏེ་ག་གིས་བློན་སྒོམ་འདི་ལུ་བཀྲ་མ་ཤིསཔ་མ་འབད། ད་ཨ་ནི་ཅིག་བར་ན་ཁོ་ལུ་དེ་ལས་ཏེ་བློན་སྒོམ་འདི་ཟླཝ་ཚང་། དེ་ལས་ཨ་ལུ་སྐྱེཝ་ད་ལུ་དེ་ལས་ཨ་ལུ་འདི་ཨ་ནི་གྱོད་པའི་གི་ཏེ་ཨ་ནི་སྦེ་ང་བཅས་ར་ཉིནམ་ཅིག་སྦེ་སྐྱེས། དེ་ལས་ཨ་ནི་སྦེ་འབདཝ་ད་ལུ་ཏེ་ཨཔ་དང་ཨའི་ཙིགཔ་ཟ། ཏེ་ཁོ་ར་ད་ཨ་ནི་བློན་སྒོམ་འདི་གིས་ད་ང་བཅས་ནཱ་མི་སྦུག་ལུ་མགུ་ཡར་བཏོན་མ་དགོཔ་བཟོ་ཡི་ཟེར། ད་ཨ་ནི་བདེ་བ་བཟང་པོ་འདི་ད་ཨ་ནི་ཤ་ཡི་གི་ཨ་ནི་གྱོད་པ་གི་ཕྱི་ལས་དམ་གྱིས་སྤུར་ཏེ་འབད་ཟེར་མས་པ། ཏེ་དམ་འདི་ཕབ་ཅི། ཏེ་སྲས་བདེ་བ་བཟང་པོ་ཐོནམ་ད་ལུ་ཏེ་ཨ་ནི་བློན་སྒོམ་འདི་གི་ཨ་པ་དང་ཨའི་འདི་གིས་ད་དོ་རུང་ཨ་ནི་བཟུམ་ཟེར་ཏེ་ཨ་པ་མེད་པའི་གི་ཨ་ལུ་ཟེར་ད་ག་དེ་སྦེ་འབད་ན་མ་ཤེས་ཟེརཝ་ད་ལུ་ཏེ་སྲས་བདེ་བ་བཟང་གིས་ཕྲང་ཕྲང་ར་ང་ལུ་ཨ་པ་མེདཔ་མེན། ངེའི་ཨ་པ་ཡར་མདུན་གྱི་ནམ་མཁར་ཡོད་ཟེར་ཕྱག་ཡར་ཨ་ནི་སྦེ་ནམ་མཁར་སྟོནམ་ཅིག། ཏེ་མི་འདི་ཚུ་གིས་ཝའི་ཏེ་ཡར་ག་ཟེར་མི་འདི་ཡོདཔ་ཨིན་ན་ཟེརཝ་ད་ལུ་ཏེ་ཡར་སྤྲིན་གྱི་སྦུག་ལས་མར་ཏེ་གྲུབ་ཐོབ་ཐང་སྟོང་རྒྱལ་པོ་གིས་ཞལ་བསྟན་ཏེ་ཏེ་ད་ཁོ་གི་ཨ་པ་ང་ཨིན་ཟེར་ད་ཨ་ནི་སྦེ་ཞལ་གྱིས་བཞེས་བཞེསཔ་ཨིན་ཟེར་མས་པ། ཏེ་མ་པ་སྤྲུལ་པ་གིས་སྦེ་བཏང་བཏངམ་མས། ད་ཨ་ནི་ལས་སྲས་བདེ་བ་བཟང་པོ་ཏེ་ཁོ་ར་ཏེ་ད་དགུང་ལོ་ཧ་ལམ་ཅིག་ལས་ར་ཏེ་ད་ཨཔ་དང་ཨའི་གིས་ཡར་བོད་ལུ་ཏེ་ད་གྲུབ་ཐོབ་རིན་པོ་ཆེ་གི་ཞབས་ས་ལུ་བཏང་། ད་ཨ་ནི་གོ་གྲུབ་ཐོབ་རིན་པོ་ཆེ་མར་ཏེ་ང་བཅས་ཀྱི་ལྷོ་ལུ་ ཏེ་ད་ནཱ་ལྷོ་ལུ་འགྲོ་དོན་མཛད་པར་བྱོན་མི་གོ་སྲས་བདེ་བ་བཟང་པོ་མ་འཁྲུངས་མས་པ་ཏེ། ཨ་ནི་སྦེ་མས། ད་ཨ་ནི་ལས་སྦེ་ཏེ་ད་གྲུབ་ཐོབ་རིན་པོ་ཆེ་དགུང་ལོ་125བཞུགས་བཞུགསཔ་འབད་ནི་འདི་གིས་སྨོ། དེ་ལས་ཏེ་ཁོ་གྲུབ་ཐོབ་རིན་པོ་ཆེ་ནཱ་བྱོན་མི་གོ་ལས་ཏེ་ཡུདཔ་ཅིག་དགུང་ལོ་73བཞེས་ཅི་ནུག། 75ཚུན་ཚོད་ནཱ་བཞུགས། ཏེ་ནཱ་ལས་ཡར་གྲུབ་ཐོབ་རིན་པོ་ཆེ་རྒྱབ་ཐལ་སྲས་བདེ་བ་བཟང་པོ་འཁྲུངས་ཚརཝ་ད་ཏེ་སྲས་བདེ་བ་བཟང་པོ་ཡང་ཏེ་ཧ་ལམ་ལོ་བརྒྱད་དགུ་ཅིག་ལས་ཏེ་ཡབ་དང་ཡུམ་གྱིས་ཡར་བོད་ལུ་ཏེ་ཁྱོད་ར་གྲུབ་ཐོབ་པའི་གི་སྲས་ཨིན་མས་ཟེར་ཏེ་ཡར་བོད་ལུ་བསྐྱལ། ཏེ་ད་གྲུབ་ཐོབ་དགོངས་པ་རྫོགས་རྫོགས་ར་ཧ་ལམ་ཏེ་སྲས་བདེ་བ་བཟང་པོ་ཡང་ཏེ་ཡར་བོད་ལུ་ར་ཏེ་གྲུབ་ཐོབ་པའི་ཕྱག་ཞུ་བཀའ་ཆོས་འདི་ཚུ་ཞུ། ཏེ་གྲུབ་པ་ཐོབ་སྟེ་གི་ར་བྱོན་བྱོནམ་མས་པ། ཏེ་ཡར་ལས་སྦེ་བྱོན། དེ་ལས་ཏེ་མ་པ་ཁོ་རའི་གི་གཡུས་འདི་ཡར་ཕ་རེ་ཁ་ཟེར་ཏེ་ད་ལྟོ་ཕུག་ཏུ་དགོན་པ་གི་འོག་ལུ་ཡོད། ཚུར་ཁ་ཐུག་ལུ། དེ་ལས་མར་གདན་ས་ལྟེ་བ་འདི་རྟ་མཆོག་སྒང་འབད་ནི་འདི་གིས་ཏེ་མར་རྟ་མཆོག་གི་མར་ལུ་ཡར་ད་ལྟོ་ལྟག་ལུ་གཟའ་སྐར་ཟེར་སླབ་སྦེ་སྦེ་ང་བཅས་ར་བྱག་ཕུག་ཅིག་ཡོད། ད་ཨ་ནཱ་ལུ་ཐུགས་དམ་སྒྲུབ་པ་གནང་། ཨ་ནཱ་ལུ་བཞུགས། ཨོ་རྒྱན་གུ་རུ་རིན་པོ་ཆེ་གི་ཞལ་གཟིགས། ད་ཨ་ནི་བྱག་ཕུག་འདི་གི་མིང་ལུ་མཁའ་འགྲོ་གསང་བའི་བྲག་ཕུག་ཟེར། ད་ཨ་ནཱ་ལུ་སྦེ་ཏེ་གྲུབ་ཐོབ་ག་ཅི་ལོ་བདེ་བ་བཟང་པོ་གི་སྲས་ཏེ་ཐུགས་རྗེ་བཟང་པོ་ཟེར་མི་འདི་ཏེ་ཨ་ནཱ་ལུ་འཁྲུངས། ད་ཨ་ནི་སྦེ་འབད་འབད་འབད་ཏེ་ད་ཨ་ནཱ་ལས་མར་སྦེ་ཏེ་རྟ་མཆོག་ཆོས་རྗེ་གི་བརྒྱུད་པ་འདི་ཨ་ནི་སྦེ་བྱུང་བྱུངམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ལ་ལུ་ཅིག་གིས་འབད་བ་ཅིན་ཏེ་ད་ནཱ་ཡོད་ཨ་ནི་སློབ་དཔོན་འཇམ་དཔལ་རྡོ་རྗེ་ཟེར་མི་འདི་གིས་ཞིབ་འཚོལ་འབདཝ་གི་རྟ་མཆོག་གི་གནས་ཡིག་ཅིག་འདུག། ཨ་ནཱ་ལུ་འབད་བ་ཅིན་ཏེ་ང་བཅས་ཕར་གྱི་ཕམ་འདི་ཚུ་གིས་སླབ་སླབ་པས་ཟེར་མས། ཏེ་ག་གིས་སླབ་སླབ་པས་ད་མ་ཤེས། གྲུབ་ཐོབ་རིན་པོ་ཆེ་གིས་རུས་གསུམ་འབད་མི་ཅིག་བྱང་ཧོར་རྩི་ཕུག་ལུ་བྱོནམ་ད་ལུ་ད་ཨ་ནཱ་ལུ་མཁའ་འགྲོ་གི་མཚན་རྟགས་སྟོན་མི་གི་ཏེ་ད་བུམོ་ཅིག་ལུ་ཏེ་རུས་གསུམ་འབད་མི་ཅིག་གནང་། ཨ་ནི་ཁྱོད་ཀྱིས་ཟ་ཞིན་ན་ཏེ་ད་སྐྱེས་པ་གཞན་དང་གཅིག་ཁར་ལུས་འབྲེལ་མ་འབད་བར་ལུས་ཐུབ་སྦེ་འབད་དགོ་ཟེར་གསུངས་སྦེ་སྦེ། ད་ཨ་ནི་ཏེ་ད་ཟླཝ་དགུ་ཚངམ་ད་ལུ་དེ་ལས་ཏེ་ཨ་ནི་སྲས་གསུམ་འཁྲུངས་འཁྲུངསམ་ཨིན་ཟེར། ཨ་ནི་གྱོས་པོའི་རྡོག་རྡོག་ཅིག། གྱོས་པོའི་རྡོག་རྡོག་འདི་འཁྲུངསམ་ད་ལུ་ད་ལྟོ་ནལ་བུ་ལུང་པ་ཟེར་ད་ཨ་ནི་ཨ་ལུ་གི་ནད་ཐོན་ཐོན་མི་གི་འདི་ཚུ་ཡང་ཡོད་ཡོད་ཟེར་མས་པ། ད་ཨ་ནི་སྲས་གསུམ་འདི་དེ་ལས་ཏེ་ཉི་མ་བཟང་པོ་ཟེར་མི་འདི་བོད་ལུ་ད་ཏེ་འཕུར་བྱོན་སོངམ་ཨིན་ཟེར། དེ་ལས་བདེ་བ་བཟང་པོ་ཟེར་མི་འདི་ང་བཅས་མར་འབྲུག་ལུ་སྡོད་སྡོདཔ་ཨིན་ཟེར། ཐུགས་རྗེ་བཟང་པོ་ཟེར་མི་འདི་ག་ས་ནང་མ་ཆོད་བྱོན་སོངམ་ཨིན་ཟེར། ཨ་ནི་མི་ལོ་རྒྱུས་ཅིག་འདུག། ཨ་ནི་ལོ་རྒྱུས་མ་དག་པ་ཨིན་མས་པ། ཁུངས་དང་འབྲེལ་བ་ག་ནི་ཡང་མིན་འདུག། ཉི་མ་བཟང་པོ་ཟེར་མི་འདི་རོགས་ཡར་འཁྲུངས་ས་ཡང་བོད་ལུ་མས། ཏེ་གྲུབ་ཐོབ་པའི་སྲས་མས། རོགས་གྲུབ་ཐོབ་པའི་གི་སློབ་མ་ཡོད་ན་མེད་ན་གྲུབ་ཐོབ་རིན་པོ་ཆེ་ཁོ་ར་དང་དབྱེ་བ་མེད་པར་སྦེ་ཁོ་རའི་གི་རྒྱལ་ཚབ་སྦེ་ཏེ་མངའ་གསོལ། ཏེ་འཕགས་པ་སྤྱན་རས་གཟིགས་ཏེ་སྲས་ནོར་བུ་འཛིན་པ་གི་སྤྱན་རས་གཟིགས་ཀྱི་སྲས་བྱང་ཆུབ་སེམས་དཔའ་ནོར་བུ་འཛིན་གྱི་སྤྲུལ་པ་ཨིན་ཟེར་ཧེ་མ་ལས་ལུང་བསྟན་ཏེ་ཡོད། ཉི་མ་བཟང་པོ་ཟེར་མི་འདི་འཁྲུངས་ཡུལ་བོད་ལུ་འཁྲུངས་འཁྲུངསམ་ཨིན་མས། དེ་ལས་བདེ་བ་བཟང་པོ་ཟེར་མི་འདི་ཏེ་ད་ཨ་ནི་ད་ཅི་ང་སླབ་དོ་བཟུམ་སྦེ་ཨ་ནི་བློན་སྒོམ་ཅིག་ལས་སྐྱེས་སྐྱེསཝ་ཨིན། ཐུགས་རྗེ་བཟང་པོ་ཟེར་མི་འདི་ཨ་ནི་བདེ་བ་བཟང་པོ་གི་སྲས་ཨིན། ཏེ་གྲུབ་ཐོབ་དང་གཅིག་ཁར་ཞལ་མཇལ་བའི་ལོ་རྒྱུས་ར་མེད། ད་ཨ་ནི་སྦེ་འབདཝ་ད་ལུ་ལོ་རྒྱུས་ཁུངས་དག་པ་དང་མ་དག་པ་གནམ་མེད་ས་མེད་སླ་བསྲེ་ཡར་སོ་ནུག་པ། ཏེ་ད་ལྟོ་ང་བཅས་ར་ཕར་གཡུས་ཁ་ཏེ་ཡར་ག་ཅི་ལོ་སྨིན་དྲུག་དགོན་པ་དང་ཡར་ལས་ཡོད་མི་རྒན་ཤོས་འདི་ཚུ་གིས་ཏེ་ད་སླབ་ཐངས་ཅིག་འདུག། དེ་བཟུམ་སྦེ་ཏེ་ད་ཅོག་ར་འཐདཔ་སྦེ་ར་ཧེ་མ་མར་ང་བཅས་མར་གྱི་ཕམ་རྒན་ཤོས་ཏེ་ཧེ་མ་ང་བཅས་ཀྱི་ཇོ་ཇོ་བྲག་གི་ཤར་མི་འདི་ཚུ་གིས་ཨ་ནི་སྦེ་ར་སླབ་མས། ཏེ་དེ་ང་ག་དེ་སྦེ་ཨིན་ན་ཟེརཝ་ད་ལུ་རོགས་རྣམ་ཐར་འདི་ཚུ་ནང་ལུ་དེ་གི་ལོ་རྒྱུས་ག་ནི་ཡང་མིན་ནུག། ད་ཧ་ལམ་ཅིག་ཏེ་ད་ལྟོ་རྩ་བའི་བླམ་ཞིང་གཤེགས་དགེ་འདུན་རིན་ཆེན་གྱིས་ཏེ་མཛད་བཞག་མི་གི་ད་ལྟཝ་ད་ལུ་ཏེ་ཨ་ནི་ག་ཅི་ལོ་བདེ་བ་བཟང་པོ་ཨིན་ནི་འདི་གྲུབ་ཐོབ་ཀྱི་སྲས་ར་ཨིན་མས། དེ་འབདཝ་ད་ལུ་གྲུབ་ཐོབ་ཀྱིས་བྱིན་གྱིས་བརླབས་ཏེ་གི་སྦེ་ཏེ་འཁྲུངས་འཁྲུངསམ་ཅིག་ཨིན་མས་པ། ད་ཨ་ནི་འདི་ཚུ་ཡང་ཨ་ཙི་ཙི་ང་བཅས་ཀྱིས་ཏེ་ལོ་རྒྱུས་སོ་སོ་སྦེ་ཤེས་དགོཔ་ཁག་ཆེ། ཏེ་དེ་མེན་པ་ཅིན་ཏེ་ལ་ལུ་ཅིག་གིས་བདེ་བ་བཟང་པོ་ཟེར་མི་འདི་གྲུབ་ཐོབ་ཀྱི་སྲས་མ་པ་ལས་ར་མེན་ཟེར། མོན་པ་བདེ་བ་བཟང་པོ་ཟེར་གྲུབ་ཐོབ་ཀྱི་སློབ་མ་ཏེ་ང་བཅས་ཀྱི་ནཱ་སྤ་རོ་གི་ཁ་ཐུག་ལས་སློབ་མ་ལེ་ཤ་ཡོད་པའི་ནང་ལས་སློབ་མ་དྲག་ཤོས་ཅིག་ཨིན་ཟེར། ཧེ་མ་མར་ཟུར་ལུ་ཁ་ཏེ་རི་ཁའི་བྱ་བྲལ་ཟེར་ཏེ་ཧེ་མ་གཤགས་མི་འདི་གིས་ཏེ་མོན་པ་བདེ་བ་བཟང་པོ་ཟེར་སླབ་ཨིན་ཟེར། ཁོ་གྲུབ་ཐོབ་ཀྱི་སྲས་མེན། གྲུབ་ཐོབ་ཀྱི་སློབ་མ་ཏེ་དྲག་ཤོས་ཅིག་གི་གྲས་ཨིན་ཟེར། ཨ་ནི་སྦེ་གསུངས་མི་ཅིག་དེ་ར་ཡོད། ད་ཨ་ནི་ལོ་རྒྱུས་འདྲཝ་མ་འདྲཝ་ལེ་ཤ་སྦེ་ཡར་སོ་ནུག། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ཏེ་སྲས་བདེ་བ་བཟང་པོ་ལས་ཏེ་ཐུགས་རྗེ་བཟང་པོ། ཐུགས་རྗེ་བཟང་པོ་ལས་མར་སྦེ་རིམ་པ་བཞིན་དུ་སྦེ་ཏེ་སྤ་རོ་རྟ་མཆོག་ཆོས་རྗེ་ཟེར་ཏེ་སྤ་རོ་ལུང་པ་ལུ་ཆོས་རྗེ་རྣམ་པ་བཞི་མར་ཏེ་ད་རྟ་མཆོག་ཆོས་རྗེ། ནཱ་ལས་ཡར་སྦེ་འགྱོ་བ་ཅིན་རུང་ཡང་གྲུབ་ཐོབ་དཔའ་བོ་རྡོ་རྗེ་གི་ད་བརྒྱུད་པ་ཏེ་རྫོང་བྲག་ཆོས་རྗེ། དེ་ལས་ཡར་སྦེ་གྲུབ་ཐོབ་སྤྱི་ཀ་བ་གི་བརྒྱུད་པ་ཏེ་ང་བཅས་ར་ག་ཅི་ལོ་ཟ་ཆོས་ཆོས་རྗེ། དེ་ལས་སྦེ་ཡར་བྲག་འགོ་ཏེ་དོ་ཤ་ར་བྲག་འགོ་ཏེ་ཆོས་རྗེ་ངག་དབང་རྒྱ་མཚོ། ཏེ་ཁོ་ག་ཅི་ན་ཅིག་གི་བརྒྱུད་པ་ཨིན་ས་ད་བླམ་ད་ཨ་ནི་ཏེ་ད་བརྒྱུད་པ་རིམ་པ་བཞིན་དུ་ཨ་ནི་སྦེ་ཏེ་བྱོན་ཏེ་འོངམ་ད་ལུ་ད་ཆོས་རྗེ་རྣམ་པ་བཞི་འདི་ད་ཨ་ནི་སྦེ་བྱུང་ནུག་པ། ཏེ་སྤ་རོ་ལུངམ་ད་ལུ་ཏེ་བྱུང་ཐངས་འདི་ཨ་ནི་སྦེ་བྱུང་བྱུངམ་ཨིན་པས་ཟེར། ཏེ་ད་རིས་ད་ང་བཅས་ར་ད་རིས་ནངས་པ་ད་ཡོངས་གྲགས་ཀྱི་ཏེ་ལ་ལུ་ཅིག་གིས་ཏེ་ད་གྲུབ་ཐོབ་ཨ་ནི་བདེ་བ་བཟང་པོ་འཁྲུངས་ཐངས་འདི་གི་སྐོར་ལས་ཨ་ཙི་ཙི་ལོ་རྒྱུས་འདྲཝ་མ་འདྲཝ་བཤད་པ། ཏེ་ད་ཨ་ནི་སྦེ་སྦེ་ཏེ་ཕར་པ་གཡུས་ཁ་ལས་པ་གི་རྒན་ཤོས་འདི་ཚུ་གིས་ལོ་རྒྱུས་ཨ་ནི་སྦེ་སླབ། ཏེ་ཡར་སྨིན་དྲུག་དགོན་པ་ཅོག་ཁ་ག་ཅི་ལོ་ཕུག་ཏུ་དགོན་པ་ཅོག་ཁ་རྐྱབ་མི་དྲག་ཤོས་གྲུབ་པའི་དབང་ཕྱུག་གིས་ང་ལུ་ཨ་ནི་སྦེ་ཐད་རི་བ་རི་ཨ་ནི་སྦེ་ཨིན་ཟེར། ཉི་མ་བཟང་པོ་བདེ་བ་བཟང་པོ་ཐུགས་རྗེ་བཟང་པོ་ཟེར་གསུམ་ཆ་ར་ཏེ་ད་ཡུམ་གཅིག་གི་སྲས་ཨིན་པས། ད་ཨ་ནི་སྦེ་འཁྲུངས་འཁྲུངསམ་སྦེ་ཏེ་རུང་ཐད་རི་བ་རི་སྦེ་ཨ་ནི་སྦེ་ཏེ་ཡར་སོ་ནུག་ཟེར་ཞུ་ནི། ཏེ་ཨིན་རུང་ཡང་ད་ལོ་རྒྱུས་ལུ་དཔྱད་པ་རྐྱབ་པ་ཅིན་དེ་སྦེ་ར་མེནམ་བཟུམ་ཅིག་སྦེ་ཏེ་ང་བཅས་ར་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་གདན་ས་མང་ཤོས་ཨ་ནེམ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ནཱ་བྱོན། ལོ་གཉིས་དེ་ཅིག་ནཱ་བཞུགས་པའི་གི་རིང་ལུ་ཏེ་སློབ་མ་དང་སྦྱིན་བདག་ཡང་མ་ཧེ་བཟུམ་ཅིག་ཏེ་ས་འདུལ་འདི་ཚུ་བྱིན་རླབས་མཛད། ལྷག་པར་དུ་ཏེ་ད་སྤ་རོ་ལུངམ་འདི་ནང་ལུ་གནམ་མེད་ས་མེད་བཀའ་དྲིན་ཆེན་པོ་ཅིག་ཨིན་མས། དེ་མེན་པ་ཅིན་སྤ་རོ་གི་ལུངམ་འདི་ཆ་མཉམ་ར་ཏེ་གྲུབ་ཐོབ་རིན་པོ་ཆེ་བྱོན་ཕར་ཟླུམ་རྩེ་ལྷ་ཁང་འདི་མ་བརྩིགས་པ་ཅིན་མ་བཞེངས་པ་ཅིན་དེ་ལས་ཏེ་སྤ་རོ་ལུངམ་འདི་སྟོང་སྟེ་འགྱོ་ནི་གི་ཉེན་ཁ་གནམ་མེད་ས་མེད་འདུག་ནུག་པ། ད་ཨ་ནི་འབདཝ་ད་ལུ་གྲུབ་ཐོབ་རིན་པོ་ཆེ་གིས་ཨ་ནཱ་ལུ་ཏེ་ད་ཡུན་རིང་ཤོས་ཡང་ཨ་ནཱ་ལུ་བཞུགས་ནུག། ཧེ་མ་འབད་བ་ཅིན་ཏེ་སྐྱེ་དབང་ཕ་ཟེར་ད་ཨ་ནཱ་ལུ་ཏེ་ད་ང་བཅས་ར་ཀླུ་ས་དང་ཁ་གནོན་གྱི་ཟླུམ་རྩེ་ལྷ་ཁང་འདི་ཚུ་བཞེངས། ཏེ་ཟླུམ་རྩེ་ལྷ་ཁང་གི་ཏེ་ད་ཕྱི་ལས་མཆོད་རྟེན་ནང་ཁོག་ནང་ལྷ་ཁང་སྦེ་ཐོག་གསུམ་སྦེ་ད་ཨ་ནི་སྦེ་ཡོད། ད་ཨ་ནི་ཕྱི་ལས་ཀྱི་ཁྱམས་འདི་ལོག་ཤུལ་ཤུལ་ཚར་གཅིག་ཉམས་ཆག་ཤོར་སོ་ཏེ། དེ་ལས་ཏེ་གོ་རི་རྗེ་ཤེས་རབ་རྒྱལ་མཚན་གྱི་སྐབས་ལུ་དེ་ལས་ཕར་བར་སྐོར་ཚོ་དྲུག་གི་སྦྱིན་བདག་ཐོན་ཏེ་གིས་སྦེ་ཏེ་ཁོང་ར་ཚོ་རེ་རེ་གིས་ཀ་ཆེན་རེ་རེ་བཙུགས། ཏེ་ད་ཨ་ནི་སྦེ་ཏེ་ཕྱི་ལས་ཀྱི་ཁྱམས་འདི་ཨ་ནི་སྦེ་ཏེ་ད་ང་བཅས་ར་གོ་རི་རྗེ་ཤེས་རབ་རྒྱལ་མཚན་གྱི་སྐབས་ལུ་བཏབ་བཏབཔ་ཨིན་མི་གི་ལོ་རྒྱུས་ཨིན་མས། ཨིན་མས། དུས་རབས་19པའི་ནང་ཨིན་མས་པ། ཧ་ལམ་19པའི་ནང་ར་ཕོག་ནི་མས་ཏེ་སྨོ། མས། དུས་རབས་18པའི་ནང་། ད་ཨ་ནི་སྦེ་ཨིན་མས། ད་དེ་ལས་ང་བཅས་ར་ད་གྲུབ་ཐོབ་རིན་པོ་ཆེ་གི་ཏེ་ད་ཟླུམ་རྩེ་ལྷ་ཁང་འདི་གི་སྐོར་ལས་ཞུ་བ་ཅིན་ད་ཨ་ནི་ཟླུམ་རྩེ་ལྷ་ཁང་འདི་ཏེ་སྐོར་ར་རྐྱབ་ཚུགས་པ་ཅིན་ཏེ་ང་བཅས་ཀྱི་ལྷག་པར་དུ་ཀླུ་ས་བདག་གི་གནོད་པ་ཡོད་མི་གི་ཨ་ནི་འདི་ཚུ་གནམ་མེད་ས་མེད་ཕན་ཟེར། ཏེ་ནཱ་ཡོད་བཞིན་ང་བཅས་ར་དིལ་མགོ་མཁྱེན་བརྩེ་རིན་པོ་ཆེ་ཏེ་ཞལ་དངོས་སུ་བཞུགས་པའི་སྐབས་ལུ་ཏེ་རུང་བོད་པའི་གི་བླམ་ཅིག་མས། ཏེ་ཁོ་ཨ་ཙི་ཙི་ཨ་ནི་ཀླུ་ས་བདག་གི་ནད་ཀྱིས་སྦེ་ཏེ་ན། ད་ཨ་ནི་སྦེ་ཏེ་ད་ནཱ་འབྲུག་ལུ་འོང་སྦེ་ཏེ་ད་དིལ་མགོ་མཁྱེན་བརྩེ་རིན་པོ་ཆེ་ལུ་ཏེ་ང་ཨ་ནི་སྦེ་ནཝ་ཨིན་པས། ད་དེ་གི་ཏེ་ད་བཅོས་ཐབས་ཅིག་བསྙེན་པ་འདྲཝ་ཅིག་ག་ཅི་བཏང་པ་ཅིན་དྲག་ག་ཟེརཝ་ད་ལུ་ཏེ་ག་ཅི་ལོ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་བསྙེན་པ་དང་དེམ་ག་ནི་བཏང་མི་དགོ། ད་ཨ་ནི་གྲུབ་ཐོབ་རིན་པོ་ཆེ་གི་སྐྱབས་འགྲོ་ཏེ་འགྲོ་དོན་མཁའ་ཁྱབ་མ་འདི་བསགས་ཅི་ལོ། ད་ཨ་ནི་ཟླུམ་རྩེ་ལྷ་ཁང་འདི་སྐོར་ར་འབུམ་གཅིག་རྐྱབ་ཤིག་ཟེར། ད་ཨ་ནི་སྦེ་དིལ་མགོ་མཁྱེན་བརྩེ་གིས་བཀའ་གནང་སྦེ་སྦེ་དེ་ལས་ད་ཨ་ནི་རུང་ཨ་ནི་བོད་པའི་གི་བླམ་འདི་གིས་ཏེ་དིལ་མགོ་མཁྱེན་བརྩེ་གི་བཀའ་ལྟར་དུ་སྦེ་ཏེ་སྐྱབས་འགྲོ་འདི་བསགས། ད་ཨ་ནི་ག་ཅི་ལོ་ཟླུམ་རྩེ་ལྷ་ཁང་འདི་ཏེ་སྐོར་ར་འབུམ་གཅིག་རྐྱབ་ད་ལུ་ཨ་ནི་འབུམ་གཅིག་སྐོར་ར་འབུམ་གཅིག་ཚངམ་ཅིག་ཁོ་གི་གཟུགས་ཁ་གི་ནད་འདི་ཧིང་སངས་ས་སྦེ་དྲག་འགྱོ་བའི་ལོ་རྒྱུས་འདི་ནཱ་ཧིང་བྱོན་ཡི་གི་ལོ་རྒྱུས་ཨིན། ཏེ་ད་ལྟོ་ཕར་གནམ་མེད་ས་མེད་ཐག་རིང་ས་གི་མས། དེ་ལས་ཅོག་ར་འཐདཔ་སྦེ་ང་བཅས་ར་ཟླུམ་རྩེ་ལྷ་ཁང་གི་ནང་འཁོད་ནང་ལུ་ཨ་ནི་སྐོར་ར་རྐྱབ་བཏུབ་པ་ཏེ་སྨོ་ཤིག། ནང་འཁོད་ནང་ལུ་ཡང་། ད་ལས་མར་འོག་ཐོག་ལུ་གྲུབ་ཐོབ་རིན་པོ་ཆེ་གི་སྐུ་ཅིག་ཡོད། ཏེ་ཡར་ཐོག་ཐོག་ཁ་ལུ་ད་རུང་ཡར་ཐོག་ཚད་གསུམ་པ་ནང་ལུ་གྲུབ་ཐོབ་རིན་པོ་ཆེ་གི་སྐུ་ཅིག་ཏེ་ཞལ་མར་ལྷོ་ཁ་ཐུག་ལུ་སྒོར་ཏེ་གི་སྦེ་ཡོད། ཨ་ནི་ད་ང་བཅས་ར་གི་ཏེ་ལྷོ་ཡི་གི་ཁ་ཐུག་ལས་ཀྱི་ཏེ་ཁ་གནོན་བཟུམ་ཅིག་སྦེ་དེ་སྦེ་ཨིན་ཟེར། དེ་སྦེ་ཨིན་དགོ་མི་འདི་ག་དེ་སྦེ་སྨོ་ཟེར་བ་ཅིན་གྲུབ་ཐོབ་རིན་པོ་ཆེ་གི་སྐུ་འདི་གནམ་མེད་ས་མེད་བྱིན་རླབས་ཅན་སྦེ་ད་ལྟོ་ཡུམ་སྐལ་བཟང་གིས་གནམ་མེད་ས་མེད་བརྩིཝ་སྦེ་འདུག་པ། ཨ་ནི་གི་སྐུ་འདི་ཨིན་ན་གི་སྐུ་འདི་ལུ་ཞལ་ཟས་ཕུལ་ཕྱི་ལས་ཏེ་དངུལ་གྱི་དེམ་འདི་ཚུ་ཕུལ་ཨ་ནི་སྦེ་ར་ཡོད། ཨ་ནི་ད་ཨ་ནི་གྲུབ་ཐོབ་ཀྱི་སྐུ་འདི་ཨ་ནཱ་ལུ་ཏེ་ཐང་སྟོང་རྒྱལ་པོ་ཁོ་རའི་སྐུ་ཡར་ཡོད་མི་འདི་དེ་ལས་ལོ་གོ་རི་རྗེ་ཤེས་རབ་རྒྱལ་མཚན་གྱི་སྐབས་ལུ་ད་གྲུབ་ཐོབ་ཀྱི་སྐུ་གཉིས་འདུག་ཟེར་ཨིན་མས། ཏེ་ད་ང་བཅས་ར་གོ་རི་རྗེ་ཤེས་རབ་རྒྱལ་མཚན་འདི་ཏེ་ཆོས་ལུགས་སྒྲུབ་པ་བཀའ་བརྒྱུད་འབད་འབད་ནི་འདི་གིས་ད་ཨ་ནཱ་ལུ་ཏེ་ཞབས་དྲུང་གི་སྐུ་ཅིག་བཞེངས་བཙུགས། ཡར་གྱི་གྲུབ་ཐོབ་ཀྱི་སྐུ་འདི་མར་འོག་ཐོག་བཞུགས་བཞག་ད་ནི་ཟེར་འབདཝ་མས་པ་ཏེ་ཁོ་གིས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ལྟོ་མར་འོག་ཐོག་ཞབས་དྲུང་གི་སྐུ་ཅིག་འདུག་པ་ཏེ། ཡར་གྱི་ཚད་ཡར་གྱི་འདི་འདྲ་འདྲ་འབད་མི་ཅིག། ད་ཨ་ནི་ཏེ་ཞབས་དྲུང་གི་སྐུ་འདི་བཞེངས། ཏེ་ཡར་གྲུབ་ཐོབ་ཀྱི་སྐུ་འདི་མར་བཞུགས་ནི་སྦེ་འབདཝ་ད་ཨ་ནི་ནངས་པ་བཞུགས་ནི་ཟེར་ཕྱི་རུ་ཏེ་ད་གོ་རི་རྗེ་ཤེས་རབ་རྒྱལ་མཚན་ཏེ་ཡར་ཨ་ནི་སྐུ་འདི་གི་སྐུ་མདུན་ལུ་ཏེ་ད་ཡར་ལས་མར་ཞུ་བ་ཅིན་ག་དེ་སྦེ་དྲག་ག་ཟེར་ཨ་ནི་སྦེ་འབད་འགྱོཝ་ད་ལུ་ཏེ་གོ་རི་རྗེ་ཤེས་རབ་རྒྱལ་མཚན་ལུ་གསུང་བྱོན་ད་པས་ཟེར་མས། ཁྱོད་ཀྱིས་ང་མར་སྤོ་ཡི་ཟེར་མ་འབད། དེ་ནང་ར་བཞག། ང་ཨ་ནཱ་ལུ་བཞག་དགོ་མི་འདི་གནམ་མེད་ས་མེད་ཀྱི་དོན་དག་དགོས་པ་ཁྱད་པར་ཅན་ཡོད་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་དེ་ལས་གོ་རི་རྗེ་ཤེས་རབ་རྒྱལ་མཚན་གྱིས་ཝ་ཝ་ད་འབདན་དེ་སྦེ་མེན་མེན་སྨ་རེ། ད་ཞབས་དྲུང་གི་སྐུ་འདི་མར་འོག་ཐོག་བཞག་ད་ཡར་གྱི་གྲུབ་ཐོབ་ཀྱི་སྐུ་འདི་དཀྲོག་ནི་མེན་མས། དེ་གནམ་མེད་ས་མེད་ཀྱི་བྱིན་རླབས་ཀྱི་ཚན་ཁ་གཞན་དང་མ་འདྲཝ། ཡི་འདི་དཀྲོག་ད་པ་ཅིན་ང་བཅས་ར་སྤ་རོ་ལུངམ་འདི་ནང་ལུ་ལྟ་མ་ཏེ་ད་ག་ཏེ་གུ་ཏེ་མེད་པའི་གི་ཏེ་ནད་ཡམས་ཉེན་ཁ་འདི་ཚུ་ཐོན་ནི་གི་ཉེན་ཁ་འདུག་ཟེར། ད་ཨ་ནི་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་སྐུ་འདི་ཨ་ནཱ་ར་བཞག། ཨ་ནི་གི་སྐུ་འདི་གཞན་དང་མ་འདྲ་གི་བྱིན་རླབས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་ལེ་ཤ་འདུག། ཨིན་རུང་ཏེ་སྐུ་ལེ་ཤ་ཡོད་པའི་གི་ནང་ལས་ཏེ་བྱིན་རླབས་ཆེ་ཤོས་འདི་ཨ་ཡ་ཏེ་ཟླུམ་རྩེ་ལྷ་ཁང་གི་ཏེ་ཨ་ནཱ་ལུ་ཡོད་པའི་གི་ཏེ་སྐུ་འདི། ཏེ་ཟླུམ་རྩེ་ལྷ་ཁང་འདི་ས་ཡི་མེ་བཙའ་སྦེ་བཞེངས། ཁོ་ར་གི་ཐུགས་སྨོན་རྣམ་པར་དག་པ་རྒྱ་ཆེཝ་འབད་ནི་འདི་གིས་ཨ་ནི་གྲུབ་ཐོབ་རིན་པོ་ཆེ་ཁོ་ར་གིས་ཏེ་ད་ཁྱེད་ལྷོ་ཁ་བཞི་གི་མི་འདི་ཚུ་གི་དངོས་གྲུབ་འདི་ཞུ་བ་གིས་ཟེར། ལྷག་པར་དུ་ ཨ་པ་གིས་ཟླུམ་བརྩེགས་ལྷ་ཁང་འདི་ལུ་ཕྱག་དང་མཆོད་པ་ཕུལ་སྐོར་ར་རྐྱབ་འབད་བ་ཅིན་ཏེ་ཁྱོད་ར་སྤ་རོ་ལུངམ་འདི་ནང་ལུ་བདེ་སྐྱིད་འབྱུང་ཟེར། ནད་ཡམས་ཀྱི་གནོད་པ་མི་འབྱུང་ཟེར། ད་ཨ་ནི་འདི་ཚུ་ལུང་བསྟན་ལེ་ཤ་ར་གསུངས་ཏེ་འདུག་པ། ད་ལོག་ཤུལ་ཤུལ་ཨ་ནི་ཡིག་ཆ་འདི་ཚུ་ཏེ་ལ་ལུ་ཅིག་ཁ་ཡར་གཏུགས་ལ་ལུ་ཅིག་མར་གཏུགས་ཨ་ནི་སྦེ་ང་བཅས་ར་ཨ་ནི་སྦེ་ཡར་སོང་སྟེ་གི་སྦེ་ཏེ་ཨ་ནི་སྦེ་འབད་དེ་གི་ཡར་སོངམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་དེ་གི་གནས་སྐབས་འདི་ཚུ་མཁྱེན་ཏེ་གི་སྦེ་ཏེ་རུང་ཡུམ་སྐལ་བཟང་གིས་ཏེ་ད་དེ་ཟླུམ་བརྩེགས་ལྷ་ཁང་འདི་གཞན་དང་མ་འདྲཝ་ཅིག་ཨིན་ཟེར། གནམ་མེད་ས་མེད་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཏེ་རྟེན་གྱི་ནང་ལས་རྟེན་རྩ་ཆེ་དྲགས་བྱིན་རླབས་ཆེ་དྲགས། དེའི་ནང་ནས་ཏེ་སྤ་རོ་ལུངམ་འདི་ནང་ལུ་ཏེ་ད་ཁག་ཆེ་དྲགས་ཨིན་ཟེར། ཏེ་ད་ལྟོ་ཕར་ཉམས་བཅོས་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ཡུམ་མོ་ར་གིས་གནང་སྦེ་འབད་མི་འདི་ད་འདི་ཚུ་གནམ་མེད་ས་མེད་དགོས་པ་ཁྱད་པར་ཅན་འདུག་པ་ལགས། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ར་ང་གིས་ད་ཅི་ཡང་ཏེ་ཞུ་དོ་བཟུམ་སྦེ་ར་ད་ལོག་ཅི་ལོག་ཅི་ང་བཅས་ཀྱིས་ཏེ་གནས་བཤད་རྐྱབ་པའི་ལོ་ཟེར་ཏེ་འབད་མི་ཚུགས་པས་པ། ཏེ་ཡར་ཕུག་རྡོ་དགོན་པ་འདི་ལགས། ཕུག་རྡོ་དགོན་པ་འདི་ད་ཧེ་མ་འབད་བ་ཅིན་ཏེ་ད་ག་རི་ལམ་ཡང་མེད། ཏེ་ཡར་འགྱོ་བའི་ལཱ་ཁག་འདུག། ད་ད་ནངས་པ་རུང་ཏེ་ཕར་ང་བཅས་ར་གི་གདོང་དཀར་ལམ་འགྲུབ། ཏེ་ད་མཁན་པོ་ཀུན་དགའ་གིས་ཏེ་ཕར་ལས་ཡར་གདོང་དཀར་ལ་གི་ལམ་འདི་སྟོན་མི་དགོ་ལས་ཏེ་ཚུར་ཕུག་རྡོ་དགོན་པ་གི་ནང་ལས་ཕར་འབད་རུང་ཕུག་རྡོ་དགོན་པ་ཕན་པས་ཨ་ནི་སྦེ་སྟོན་ནུག་པ་ཏེ། ད་ཨ་ནི་སྦེ་ཡར་ཕུག་རྡོ་དགོན་པ་ཕན་པས་སྟོན་འབད་ནི་འདི་གིས་ད་འདི་ཏེ་གདོང་དཀར་ལ་འགྱོ་བའི་ཤུལ་ཁ་ལུ་ཕུག་རྡོ་དགོན་པ་ཟེར་མི་འདི་ག་རི་ལམ་གྱི་ལྟག་ལུ་ཡོད་དེ་ཅིག་ར་ཨིན། ད་ཧེ་མ་འབད་བ་ཅིན་ཏེ་གཙུག་ལག་ཁང་འདི་ཨ་ཙི་ཅིག་ཉམས་ཆག་ཤོར། ཏེ་དེ་ཁར་ཡར་ལམ་ཐག་རིང་། ཏེ་རོགས་ཕར་ཁོང་ར་སྦྱིན་བདག་འདི་ཚུ་གི་ཁ་ཐུག་ལས་རྩ་འགེངས་ནི་འདི་འགེངས་ནི་འདི་ཨིན་རུང་ཡང་ཏེ་ཁྱིམ་ནང་ལུ་མི་ལ་མེད། ཡར་ལམ་ཐག་རིང་། ཆུ་ཡི་གི་དཀའ་ངལ་ཡོད་པས། ཏེ་ཉམས་ཆག་ཤོར། ཏེ་ན་ཧིང་གཞེས་ནིང་ཨ་ནི་ས་ཡོམ་ཤུགས་ཆེན་ཅིག་རྐྱབ་ཅི་པ་སྨོ། ད་ཨ་ནི་གི་སྐབས་ལས་ཨ་ཙི་ཅིག་ཏེ་ལྷ་ཁང་འདི་སྦོམ་སྦེ་ར་ཏེ་ཉམས་ཆག་ཤོར་སོང་སྟེ་ཏེ་ལོག་ཤུལ་ཤུལ་ཏེ་ད་རེས་ཕར་བདག་འཛིན་འབད་མི་འདི་རོགས་ཨ་ཞང་བྱེ་དཀར་ཟེར་ཏེ་གཞུང་གི་བསྟན་སྲུང་དམག་མི་འདྲཝ་ཅིག་ཡོད་ལགས། ད་ཨ་ནི་ཁོ་གིས་འབད་རུང་ནཱ་ཏེ་དྲག་ཤོས་རྫོང་དཔོན་དབང་ཕྱུག་འབད་སར་བཅར། ཏེ་རོགས་དྲག་ཤོས་རྫོང་དཔོན་དབང་ཕྱུག་གིས་ཏེ་གྲུབ་ཐོབ་རིན་པོ་ཆེ་འདི་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་ཟེར། ཏེ་ད་ཁོ་འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ལུང་བསྟན་ཏེ་མི་གི་སྐྱེས་བུ་ཨིན་མས། གཞན་དང་མི་འདྲ་ཟེར་དེ་གི་རྒྱུ་མཚན་འདི་ཚུ་མཁྱེན་ཏེ་གི་སྦེ་ད་ཡར་དྲག་ཤོས་རྫོང་དཔོན་ཁོ་ར་ལུ་ཤི་གི་ཅིག་ར་ག་ནི་ཡང་བ་ཧུ་མེད་ལགས། ད་ཡར་ལས་ཐོབ་ནི་ག་ནི་ཡང་མེད། ཨིན་རུང་ཏེ་ད་ལགཔ་འཚོལ་རོགས་ཡར་བཟོ་འདི་ཚུ་ཡར་འཚོལ་བསྐྱལ་ཕྱི་ལས་ཀྱི་གཙུག་ལག་ཁང་ད་ནང་ཁོག་ནང་གི་གི་སྐུ་གསུང་ཐུགས་ཀྱི་རྟེན་འདི་ཚུ་ཡང་མ་བཏུབ་བཏུབ་སྦེ་ད་ཨ་ནི་སྦེ་འབད་དོ། ད་ཨ་ནི་སྦེ་འབདཝ་ད་ལུ་ད་ཨའི་ཕུག་རྡོ་དགོན་པ་འདི་མཇལ་ཚུགས་པ་ཅིན་ང་བཅས་ར་གྲུབ་ཐོབ་རིན་པོ་ཆེ་ཁོ་ར་གིས་ར་གསུངས་ཏེ་འདུག། རི་བོ་པོ་ཏ་ལ་དང་ཁྱད་པར་མེད་ཟེར། ད་ཨ་ནི་རི་འདི་ཏེ་ཆུང་ཀུ་ཅིག་སྐོར་ར་རྐྱབ་རུང་ར་ཏེ་རི་བོ་པོ་ཏ་ལ་བསྐོར་དོ་བཟུམ་གྱི་ཁྱད་པར། དེ་དང་ཅོག་ར་འཐདཔ་སྦེ་མར་ད་ང་བཅས་ར་ཏེ་གཏམ་ཤོག་བཟུམ་ཅིག་འབད་ས་ཅིག་རུང་ཨོ་རྒྱན་གུ་རུ་རིན་པོ་ཆེ་མི་ནང་ལུ་རྟ་མཆོག་བ་ལ་ཧ་ཡི་གུ་ཆིབས་ཏེ་གི་སྦེ་ཨ་མི་ནང་བྱོན་ཏེ་གི་སྦེ་ལུང་བསྟན་གནང་གནང་མི་གི་ཏེ་གནས་ཁྱད་པར་ཅན་ཏེ་སྤ་རོ་ལུང་པའི་གི་རྡོ་གསུང་། དེ་དང་ཅོག་ར་འཐདཔ་སྦེ་ཡར་ཏེ་ད་ཡར་རྡོ་སྟེང་སྲིན་མོའི་ཕུག་ཟེར་རྡོ་སྟེང་སྲིན་མོའི་ལྷ་ཁང་གི་འདི་ཨི་སི་ཀུལ་གྱི་ལམ་གྱི་སོ་ཁ་ར་འདུག་པ་ཏེ་སྨོ་ཤིག། ཡར་ཆུང་ཕུ་འགྱོ་སའི་གི་ལམ་ཁར། ཨ་ནཱ་ལུ་ཡང་གྲུབ་ཐོབ་རིན་པོ་ཆེ་གི་ད་ལྷ་ཁང་འདི་ཆུང་ཀུ་ཅིག་ར་ཨིན། གྲུབ་ཐོབ་རིན་པོ་ཆེ་ཁོ་རའི་གི་ལྷ་ཁང་ཨིན་མས། དེ་ནང་ལུ་ཁོ་ར་གྲུབ་ཐོབ་རིན་པོ་ཆེ་ཁོ་རའི་གི་ཕྱག་གིས་ར་བརྡུང་བཞག་བཞག་པའི་བུམ་པ་ཅིག་ཡོད། ཨ་ནཱ་ལུ་གཞན་ག་ནི་མཇལ་ནི་མེད། ཨ་ནི་བུམ་པ་འདི་ར་ཨིན། བུམ་པ་འདི་བཟོ་ལྟ་ཡང་ག་ནི་ཚུ་ཅིག་མེད། ཟངས་ཀྱི་བུམ་པ་ཡང་ཨ་ནི་གི་བུམ་པ་འདི་ནང་ལས་བུམ་ཆུ་འཐུང་ད་པ་ཅིན་བུམ་ཆུ་འཐུང་རིགས་འཐུང་ཚད་ཅིག་འདི་ཕྱི་མ་ངན་སོང་ལུ་འགྱོ་མ་དགོ་ཟེར་གྲུབ་ཐོབ་རིན་པོ་ཆེ་ཁོ་ར་གིས་བྱིན་གྱིས་བརླབས་བཞག་པ་ཨིན་མས། ག་དེམ་ཅིག་སྦེ་རྡོ་སྟེང་སྲིན་མོའི་གི་ལྷ་ཁང་ཟེར་མི་འདི་མཇལ་བར་འགྱོ་བ་ཅིན་རྟེན་ནི་གཞན་གནམ་མེད་ས་མེད་ག་ནི་མཇལ་ནི་མེད་ཡ། ཆུང་ཀུ་ཅིག་ར་ཨིན་མས། གྲུབ་ཐོབ་རིན་པོ་ཆེ་གི་སྐུ་ཅིག་སྦེ་གུ་རུ་ཨིན་ན་ཅིག་སྦེ། ཨ་ནཱ་ལུ་ཏེ་ང་བཅས་ར་གི་ཏེ་བུམ་པ་འདི་སྨོན་ལམ་མའི་བུམ་པ་འདི་གུ་བཏབ། བུམ་པ་འདི་ལས་ཨིན་ཅི་མིན་ཅི་བུམ་ཆུ་འདི་འཐུང་དགོཔ་ཁག་ཆེ་ཨིན་ཟེར། ཟླུམ་བརྩེགས་ལྷ་ཁང་འབད་བ་ཅིན་ཨ་ནི་ཟླུམ་བརྩེགས་ལྷ་ཁང་འདི་ཡར་ཐོག་ཁ་གི་གྲུབ་ཐོབ་པའི་སྐུ་འདི་ཏེ་ཟླུམ་བརྩེགས་ལྷ་ཁང་འདི་ཉུང་མཐའ་ར་ཏེ་སྐོར་ར་ཚར་གསུམ་དེ་ཅིག་རྐྱབ་སྟེ་གི་སྦེ་ཏེ་ད་ཐེངས་པོ་ཅིག་རྐྱབ་སྦེ་བཞག་མ་ད་པ་ཅིན་ཕྱི་ལས་སྐོར་ར་རྐྱབ་ཚེ་ད་འདི་མ་བཏུབ་སྦེ་བཟོ་ནུག། ཏེ་སྐོར་ར་ཚར་གསུམ་དེ་ཅིག་རྐྱབ། ཡར་གྲུབ་ཐོབ་པའི་གི་སྒྲུབ་ཁང་གི་ཡར་ལུ་སྨོན་ལམ་བཏབ། ད་ཨ་ནི་སྦེ་འབད་བ་ཅིན་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་ལྕགས་ཟམ་པ་ཟེར་མི་འདི་ཏེ་ཡར་མགུ་ལས་མར་ང་གིས་ག་དེམ་ཅིག་ཞུ་ཡི། གང་ཟག་ཕལ་པ་ང་བཅས་ར་བཟུམ་ཅིག་ཏེ་གནམ་མེད་ས་མེད་ཨུ་ཚུགས་རྐྱབ་སྟེ་གི་སྦེ་ཏེ་ད་ང་གྲུབ་པ་མེད་མི་གྲུབ་ཐོབ་མེད་མི་གྲུབ་ཐོབ་ཨིན། སྤྲུལ་སྐུ་མེད་མི་སྤྲུལ་སྐུ་ཨིན་ཟེར་འབདཝ་མེན་པས། སྐྱེ་བ་འབུམ་གཅིག་གི་ཧེ་མ་ལས་བྱང་ཆུབ་མཆོག་ཏུ་ཐུགས་བསྐྱེད། བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་ང་བཅས་ར་ཏེ་ད་སྦྱིན་པའི་ཕར་ཕྱིན་ཚུལ་ཁྲིམས་ཀྱི་ཕར་ཕྱིན་བཟོད་པའི་ཕར་ཕྱིན་ཆ་མཉམ་ཡོངས་སུ་རྫོགས། ད་རེས་ཀྱི་སྐྱེ་བ་འདི་ལུ་ཏེ་བོད་གངས་ཅན་སྤྱི་དང་ལྷག་པར་དུ་ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་རུང་ལྷོ་མོན་ཁ་བཞི་གི་དོན་དག་ལུ་ཏེ་ད་ང་བཅས་ར་འགྲོ་བ་མི་གིས་སྦེ་མེན་པར་ཞིནམ་ད་ང་བཅས་ལྷོ་མོན་ཁ་བཞི་གི་གནས་བདག་ཇོ་མོ་ལྷ་རི་ཇོ་བོ་བྲག་སྐྱེས་ཏེ་ད་ཧཱ་གི་གནས་བདག་ཆུང་བདུད་འདི་ཚུ་གིས་ལཱ་ཁག་སྦེ་གྲུབ་ཐོབ་རིན་པོ་ཆེ་འདི་སྐྱེས་བུ་དམ་པ་ཞབས་ཀྱིས་ང་བཅས་ཀྱི་རྒྱལ་ཁབ་ནང་ལུ་བཅར་ད་པ་ཅིན་ནཱ་ལུ་བདེ་སྐྱིད་འབྱུང་། སེམས་ཅན་ལུ་བདེ་སྐྱིད། སངས་རྒྱས་ཀྱི་བསྟན་པ་གོང་ནས་གོང་དུ་འཕེལ་ནི་གི་ཐབས་བསྟན་ཏེ་དེ་གི་རྒྱུ་མཚན་ལུ་དམིགས་ཏེ་གི་སྦེ་ཏེ་ང་བཅས་ར་མི་གིས་མ་ཞུ་སྟེ་འབད་དེ་འབད་ས་ཅིག་རུང་དེ་ལས་ཏེ་ཨ་ནི་འདི་ཚུ་གིས་ཏེ་ད་ལུང་བསྟན་ དུས་ལུ་བབས་ཏེ་གི་སྦེ་ཏེ་གདན་འདྲེན་ཞུ་ཞུཝ་ཨིན་པས། ཨ་ནི་འདི་ཚུ་ཡང་ང་བཅས་ར་ཆ་ཁྱབ་ཀྱི་ཆེད་དུ་ལུ་དམིགས་ཏེ་ཨིན། ཨ་ནི་སྦེ་འབདཝ་ད་ལུ་གྲུབ་ཐོབ་རིན་པོ་ཆེ་ལྕགས་ཟམ་པ་ཐང་སྟོང་རྒྱལ་པོ་ཟེར་མི་འདི་ཏེ་ད་ང་བཅས་ར་དུས་རབས་ང་བཅས་འབྲུག་ལུ་བྱོན་མི་གོ་ཏེ་ལ་ལུ་ཅིག་གིས་དུས་རབས་14པ་ཨིན་ལོ། ལ་ལུ་གིས་15པ་ནང་ཨིན་ལོ་ཟེར་ཏེ་དུས་རབས་འདི་སྒྲིག་ཏོག་ཏོ་ཅིག་ག་ནི་མིན་ནུག། ཨིན་རུང་ང་བལྟ་བ་ཅིན་ཧ་ལམ་ཅིག་ཏེ་ད་དུས་རབས་15པའི་ནང་ར་མི་ཕོག་ག་མི་ཕོག་ག་མནོ་ཅིག་ད་ཨ་ནེམ་ཅིག་མནོ་བསམ་བཏངམ་མས། ཏེ་ད་ཨིན་རུང་ཡང་ཏེ་ད་ཏེ་ཁོ་རའི་གི་ཕར་ཨ་ནི་དུས་ཚོད་ཀྱི་ཞིབ་འཚོལ་འབདཝ་ནང་ལུ་བལྟཝ་ད་ལུ་གྲུབ་ཐོབ་རིན་པོ་ཆེ་འདི་དུས་རབས་ག་དེ་འོང་ཟེར་བ་ཅིན་སྤྱི་ལོ་1385ལས་འགོ་བཙུགས་ཏེ་1400ག་ཅི་ནང་ཚུན་ཚོད་བཞུགས་ནུག་པ། ཨ་ནི་གི་དབང་དུ་བཏང་པ་ཅིན་ཏེ་གྲུབ་ཐོབ་རིན་པོ་ཆེ་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་མི་གོ་དུས་རབས་14པའི་ནང་ཕོགཔ་ཨིན་པས། ད་ཨ་ནི་ཨ་ཙི་ཙི་ཏེ་ད་རེས་ནངས་པ་ཞིབ་འཚོལ་འབད་མི་ཚུ་ཡང་ལ་ལུ་ཅིག་གིས་ཏེ་ང་བཅས་ཀྱི་ནཱ་འབྲུག་ལུ་བྱོན་མི་གོ་དུས་རབས་14པའི་ནང་ཨིན་པས། ལ་ལུ་ཅིག་གིས་15པའི་ནང་ཨིན་པས། ད་ཨ་ནི་གཉིས་ཀྱི་ལོ་ཚད་གཉིས་ཀྱི་བར་ན་ཁོ་བསྡུར་ཏེ་གི་སྦེ་བལྟཝ་ད་ལུ་ཧ་ལམ་དུས་རབས་14པའི་གི་སྨད་བཟུམ་ཅིག་ག་བ། 14པ་རྫོགས་ཁམས་ཅིག་ག་ལས་ཕར་མི་ཕོག་ག་མནོ་ཅིག་ཏེ་ད་ཚུལ་འདི་ཨ་ནེམ་ཅིག་ག་ལས་ཕར་སྦེ་ཏེ་འགྱོཝ་ཨིན་མས་ཟེར་ཞུ་ནི། ག་དེ་སྦེ་ར་ཨིན་རུང་ད་དུས་ཚོད་ག་དེམ་ཅིག་ཁར་བྱོན་ཡོད་ག་འདི་གནམ་མེད་ས་མེད་ཁག་མི་ཆེ། གྲུབ་ཐོབ་རིན་པོ་ཆེ་འདི་སྐུ་ངོ་མ་ར་ཁོ་ར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བྱོན་ནུག། གདན་ས་མ་ཧེ་མཛོད་ཅིག་བཏང་ནུག། ཟམ་མ་ཧེ་མཛོད་ཅིག་ང་བཅས་ཀྱི་ཏེ་ད་ནཱ་གི་སེམས་ཅན་འདི་ཚུ་གི་དོན་དག་ལུ་བཏགས་ནུག། ལྷོ་ཁ་བཞི་གི་མི་འདི་ཚུ་གི་དོན་དག་ལུ་བཏགས། ཨ་ནི་གི་ཁོ་གིས་བཏགས་མི་གི་ཟམ་འདི་བྱང་ཆུབ་ཀྱི་རྒྱུན་ལམ་ཟེར་ཁོ་ར་གིས་དེ་སྦེ་གསུངམ་ཨིན་པས། ཨ་ནི་ལྕགས་ཀྱི་ཟམ་འདི་བཏགས་རེ་བཏགས་ཚད་ཅིག་ནང་ལུ་ཁོ་གིས་ཐུགས་སྨོན་ག་ཅི་གནངམ་སྨོ་ཟེར་བ་ཅིན་ཨ་ནི་ལྕགས་ཐག་འདི་གུ་ལས་འགྱོ་རེ་འགྱོ་ཚད་ཅིག་འདི་གནས་སྐབས་སུ་སྐྱེ་རྒ་ན་འཆི་གི་མ་གནས་སྐབས་སུ་ང་བཅས་ར་ཏེ་ད་ཚེ་འདི་གི་དུས་མ་ཡིན་པའི་གི་ད་འཆི་བ་ལ་སོགས་པའི་གི་འཇིགས་པ་མཐར་ཐུག་ལུ་སྐྱེ་རྒ་ན་འཆི་གི་ཆུ་བོ་བཞི་ལས་གྲོལ་ཏེ་གི་སྦེ་ཆ་མཉམ་ར་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་ད་གྲུབ་ཐོབ་རིན་པོ་ཆེ་ཁོ་ར་དང་གཅིག་ཁར་ཏེ་སངས་རྒྱས་འོད་དཔག་མེད་དང་འཕགས་པ་སྤྱན་རས་གཟིགས་ཀྱི་སྐུ་མདུན་ལུ་ཚོམ་བུ་གཅིག་ཏུ་ལུ་ཏེ་སངས་རྒྱས་ནི་གི་སྨོན་ལམ་དེ་སྦེ་ཐུགས་སྨོན་དེ་སྦེ་གནང་སྟེ་གི་སྦེ་ལྕགས་ཐག་རེ་རེ་བཏགསཔ་ད་དེ་ནང་ལུ་ཟམ་གྱི་གནས་བདག་ཏེ་ཧེ་མ་འབད་བ་ཅིན་ཨ་ནི་ཟམ་གྱི་ལྕགས་ཐག་ག་བཏགས་ཚར་བ་ལུ་གྲུབ་ཐོབ་རིན་པོ་ཆེ་ཁོ་རའི་གི་ཨ་ནི་རྡོ་རིང་ཟེར་ཁོ་རའི་སྐུ་གཟུགས་ཀྱི་ཚད་རེ་རེ་ད་ཨ་ནི་གུ་ལུ་ཏེ་བླ་མ་ཐང་སྟོང་རྒྱལ་པོ་མཁྱེན་ནོ། ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ནི་སྦེ་བྲིས་ཏེ་བཞག་དོ་མས། ཏེ་ཡུདཔ་ཅིག་ལས་རྡོ་རིང་འདི་ཚུ་བདག་འཛིན་འབད་མི་མེད། ད་ཨ་ནི་ས་སུ་ཅིག་སྦེ་ད་ལྟོ་རྡོ་རིང་གཉིས་འདུག། གཅིག་ཡར་ཕུ་དུ་དགོན་པ་འདུག། ཕུ་དུ་དགོན་པ་འདི་གུ་ཡི་གུ་ག་ནི་མིན་ནུག། མར་ད་ལྟོ་མར་ཨ་མ་ང་བཅས་རྟ་མཆོག་གི་མཇུག་ལུ་ཏེ་ཕར་བྱང་ཝང་རྩི་ཕུ་འགྱོ་སའི་གི་ཨ་ནི་ཟམ་གྱི་ཟུར་ཁར་ཡོད་མི་ནང་ལུ་ཨ་ནི་རྡོ་རིང་འདི་གུ་ལུ་ཏེ་རུང་གྲུབ་ཐོབ་ཁོ་རའི་གི་ཕྱག་མཛུབ་ཀྱིས་བྲིས་བྲིསཝ་གི་དེ་ལས་ཏེ་ཨ་ནི་འདུག་ཟེར་ཞུ་ནི། དེ་གིས་མི་དོ་མར་སི་ལུ་དགོན་པ་ལུ་ཡང་ཏེ་མི་ནང་ལུ་སྒྲུབ་པ་རྐྱབ་བཞུགས་ཏེ་གི་སྦེ་སི་ལུ་དགོན་པ་མར་སི་ལུ་དགོན་པ་ལས་ཚུར་སྦེ་འོངམ་ད་ཚུར་བྱ་ཁུག་ནང་ཁུག་ནང་ལུ་ལེ་ཤ་མཇལ་ས་ཡོད། གྲུབ་ཐོབ་རིན་པོ་ཆེ་གིས་ཏེ་ད་གཏེར་བཞེས་བཞེསཔ་དེ་བཟུམ་སྦེ་དཔག་བསམ་གྱི་ལྗོན་ཤིང་ཏེ་ལྷག་པར་དུ་ཨ་ནི་བྱག་གུ་ལུ་ཡང་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་གྲུབ་ཐོབ་ཀྱི་གནས་ཨིནམ་ག་དེ་སྦེ་ཤེས་ཤེསཔ་སྨོ་ཟེར་བ་ཅིན་བྱག་གུ་ལུ་ཏེ་ད་བླ་མ་ཐང་སྟོང་རྒྱལ་པོ་མཁྱེན་ནོ་ཟེར་ཁོ་རའི་ཕྱག་མཛུབ་ཀྱིས་བྲིས་ཏེ་འདུག་པ། ད་ཨ་ནི་འདི་ཚུ་ལས་བརྟེན་ཏེ་གྲུབ་ཐོབ་རིན་པོ་ཆེ་བྱོན་བྱོནམ་ཨིན་འདི་ཁོ་ར་རྒྱུ་མཚན་གསལ་ཏོག་ཏོ་སྦེ་ད་ཨ་ནི་སྦེ་ཤེས་ཚུགས་མི་འདི་ཨ་ནི་སྦེ་ཨིན། དེ་བཟུམ་སྦེ་ག་ཏེ་གུ་ཏེ་བྱོན་བྱོནམ་འོང་ཏེ་ལ་ལུ་ཅིག་ང་བཅས་ཀྱིས་གནས་འདི་ཚུ་ངོ་མ་ཤེས། ད་ཨ་ནི་སྦེ་འབད་དེ་གིས་ཨིན། ཏེ་གྲུབ་ཐོབ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཆོས་ལུགས་ཀྱི་ཐད་ལས་འབད་ས་ཅིག་རུང་ཁོ་ལུ་ཆོས་ལུགས་ཀྱི་ཁྱད་པར་ག་ནི་ཡང་མེད། རྙིང་མ་ས་སྐྱ་བཀའ་བརྒྱུད། བཀའ་བརྒྱུད་ནང་ལུ་ཡང་ང་བཅས་ར་ཁོ་ར་ཀམ་ཚང་བཀའ་བརྒྱུད་ཀྱི་ཁས་ལེན་མི། འབྲི་གུང་གི་ཁས་ལེན་མི། དེ་བཟུམ་སྦེ་ང་བཅས་ར་འབྲུག་པ་བཀའ་བརྒྱུད་ནང་ལུ་ཡང་ཡོངས་གྲགས་ཨིན། ས་སྐྱ་ནང་ལུ་ཡང་ཡོངས་གྲགས་ཨིན། དེ་བཟུམ་སྦེ་རྙིང་མ་ནང་ལུ་ཡང་ཏེ་ལྷག་པར་དུ་བྱང་གཏེར་ནང་ལུ་ཏེ་གྲུབ་ཐོབ་ཐུགས་ཏིག་ཟེར་སོ་སོ་སྦེ་གནམ་མེད་ས་མེད་ཀྱི་ཁོ་གི་ཏེ་ཆོས་སྐད་འདི་ཚུ། དེ་ལས་ཤངས་པ་བཀའ་བརྒྱུད་ནང་ལུ་ཡང་ཐང་ཆོས་ཟེར་གནམ་མེད་ས་མེད་ཀྱི་བརྩི་བཀུར་བྱས་ཏེ་གི་སྦེ་ཆོས་ལུགས་ཀྱི་ཐད་ལས་འབད་ས་ཅིག་རུང་ཁོ་ཆོས་ལུགས་རིས་མེད། ཁོ་ར་གི་ཉམས་སྣང་བླ་མ་ཡང་རྒྱ་གར་གྱི་གྲུབ་ཐོབ་བོད་ཀྱི་མཁས་གྲུབ་བཀའ་རྙིང་རིས་སུ་མ་ཆད་པའི་གི་བླ་མ་མང་པོ་ཅིག་བསྟེན། དེ་ཚུ་གི་ཞབས་ས་ལས་གདམས་ངག་དཔག་ཏུ་མེད་པ་ཅིག་གསན། དེ་དག་ཐམས་ཅད་ཉམས་སུ་མྱོང་། སྐུ་ལུས་གཅིག་ལུ་ཏེ་ད་འབྱུང་བ་བཞི་ལུ་རང་དབང་ཐོབ། ལྷག་པར་དུ་ང་བཅས་ར་གྲུབ་ཐོབ་རིན་པོ་ཆེ་གི་སྐུ་ག་ཁྱིམ་ནང་ཡོད་ས་ལུ་ཨ་ནི་གི་ཁྱིམ་ནང་ལུ་བུ་གུ་དར་ཞིང་རྒྱས་ནི་གི་གཅིག། འབྱུང་བཞི་གི་གནོད་པ་མི་འབྱུང་བ་གི་གཉིས། ནོར་ལུ་གོད་ཁ་མི་འབྱུང་བ་གི་གསུམ། ད་ཨ་ནི་གྲུབ་ཐོབ་རིན་པོ་ཆེ་གི་སྐུ་འདྲ་འདི་ང་བཅས་ཀྱི་མཆོད་བཤམ་ནང་ཡོདཔ་འདྲཝ་ཅིག་འབད་བ་ཅིན་གྲུབ་ཐོབ་རིན་པོ་ཆེ་གི་སྐུ་འདྲ་འདི་ཡོད་ས་ལུ་ཏེ་ད་མི་ལུ་ཚེ་རིང་ནི། ནོར་ལུ་གོད་ཁ་མ་བྱུང་ནི། དཔལ་དང་འབྱོར་པ་རྒྱས་ནི། ལྷག་པར་དུ་འབྱུང་བཞི་གི་གནོད་པ་ག་དེམ་ཅིག་བྱུང་སྟེ་འབད་ས་ཅིག་རུང་ཏེ་ད་ཐག་ཉེ་ས་ལས་སྦེ་སླབ་པ་ཅིན་ད་ལྟོ་ཏེ་ང་རའི་གི་སེམས་ཨིན། ན་ཧིང་གཞེས་ནིང་ང་སེམས་ཅིག་ལུ་གྲུབ་ཐོབ་པའི་སྐུ་གསརཔ་ཨིན། ང་ཕར་ཏཱའི་ཝན་ལུ་བཟོ་འབག་འོང་མི་ཨ་ནེམ་ཅིག་ཏེ་ད་མོ་མར་ཚོང་ཁང་ཅིག་བཙུགས་སྦེ་མར་ཅང་ག་ཅི་ལོ་ཨ་མ་ཤེ་རི་སི་ཀོ་ཝེར་ཟེར་མི་ནང་ལུ་ཨ་ནཱ་ཚོང་ཁང་བཙུགས་སྦེ་སྡོདཔ་ད་ང་མོ་ལུ་བྱིན། ཨ་ནི་མོ་ལུ་བྱིན་སྦེ་མོ་གིས་ཨ་ནི་ཚོང་ཁང་ནང་ལུ་བཞགཔ་ད་ལུ་དེ་ལས་ཏེ་ཨ་ནི་ཚར་གཅིག་བུད་ནང་ལུ་མེ་འབར། ད་ཨ་ནི་མོ་གི་ཚོང་ཁང་འདི་རྐྱངམ་ཅིག་ཕར་ལས་ཚུར་གཡས་ཀྱི་ཚོང་ཁང་ཡང་མེ་འཚིག། གཡོན་གྱི་ཚོང་ཁང་ཡང་མེ་འཚིག། མོ་གི་ཚོང་ཁང་ནང་ལུ་དུ་པ་གིས་བལྟ་ནི་འདི་བལྟ་བཏུབ་མིན་ནུག། ཨིན་རུང་མོ་གི་ཚོང་ཁང་ནང་མེ་མ་པ་ལས་མ་བཞད། ཏེ་ལོག་ག་ཅི་མས་མནོ་སོང་བཏུབ་པ་གིས་ང་གིས་མོ་ལུ་བྱིན་མི་གི་གྲུབ་ཐོབ་ཀྱི་སྐུ་འདི་ཏེ་ཨེ་ད་སྐུ་རྙིངམ་མེན། དེ་ཚུ་སྐུ་གསརཔ་ཨིན། ཏེ་མོ་གིས་ཏེ་དད་པ་ཅིག་སྐྱེས། ཏེ་དེ་ནང་ལུ་བསྐྱལ། ཏེ་ད་ཨ་ནི་ཁོ་ར་ཨ་ནི་ཆོས་ཤོག་ཆུང་ཀུ་ཅིག་བཟོ་སྦེ་ཨ་ནི་སྦེ་བཞག་མས། ད་ཨ་ནི་བཟུམ་མའི་གི་ད་ད་ལྟོ་མོ་ཨིན་སྲིད་མས། ད་ལྟོ་མོ་ར་ལུ་དྲི་བལྟ་བ་ཅིན་མོ་ར་དངོས་སུ་སྦེ་ར་ཡོད། ཨ་ནི་བཟུམ་མའི་གི་བྱིན་རླབས་ཀྱི་ཚན་ཁ་ཡོད་ཟེར་ཨ་ནི་སྦེ་ཞུ་ནི་ཨིན། ཡ་ད་གྲུབ་ཐོབ་རིན་པོ་ཆེ་གི་རྣམ་ཐར་གྱི་འཕྲོ་མཐུད་དེ་ད་ད་རེས་ནཱ་ང་བཅས་ཀྱི་ལྷོ་ལུངམ་འདི་ནང་ལུ་བྱོན་མི་གི་ལྷོ་སྐོར་འདི་ཨིན། ཏེ་མ་པ་ལྷོ་སྐོར་འདི་ཏེ་རྣམ་ཐར་འདི་ཚུ་ནང་ལ་ལུ་ཅིག་ནང་ལྷོ་སྐོར་ཡོད་མིན་ནུག། ཏེ་ལྷོ་སྐོར་ཡོད་མི་འདི་ད་ལྟོ་རྣམ་ཐར་གཉིས་དེ་ཅིག་འདུག། གཅིག་འདི་ད་ལྟོ་ཏེ་སྲས་བདེ་བ་བཟང་པོ་གིས་མཛད་མི་འདི་དང་དེ་ལས་གཅིག་འདི་ད་རུང་ཕར་ཏེ་ད་རྣམ་ཐར་སོ་སོ་ཅིག་ནང་ལུ་འདུག། དེ་ནང་ལུ་ལོ་རྒྱུས་ཨ་ཙི་རེ་ཏེ་ལོ་ཚིགས་ཀྱི་ཁྱད་པར་འབད་རུང་ཨ་ཙི་ཙི་ཏེ་མ་འདྲཝ་སྦེ། ད་མ་པ་སྤྱིར་བཏང་གི་དང་ཕུ་གི་རྣམ་ཐར་འདི་ཚུ་མང་ཤོས་ཅིག་ཨ་ནི་སྦེ་ར་འོངམ་ཨིན་པས། ང་བཅས་ར་ཨ་ནི་ལོ་ཚིགས་འདི་ད་རེས་བཟུམ་སྦེ་གནམ་མེད་ས་མེད་ཏེ་ད་རེས་ཀྱི་འགྲོ་སྟངས་བཟུམ་སྦེ་ཞིབ་ཞིབ་སྦེ་རྩིས་རྐྱབ་ནི་མིན་འདུག་པ། ཨ་ནི་འབད་ནི་འདི་གིས་ཏེ་དེ་ལས་ཨ་ནེམ་ཅིག་ཡར་དང་མར་ཐལ་སྦེ་ར་འགྱོ་སྟེ་ར་ཏེ་རྣམ་ཐར་གྲུབ་ཐོབ་ཀྱི་རྣམ་ཐར་རྐྱངམ་ཅིག་གིས་མིན་འདུག། ཏེ་རྣམ་ཐར་ག་ཅི་ར་འབད་རུང་དེ་སྦེ་འགྱོ་སྟེ་སྡོདཔ་མས་ཟེར་ཞུ་ནི། ཨིན་རུང་ཏེ་ག་དེ་སྦེ་ར་ཨིན་རུང་ཚུར་ཏེ་མདོར་བསྡུ་བ་ཅིན་ད་ལྟོ་ཏེ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོནམ་ངེས་བདེན་ཨིན། ཏེ་ད་དེ་ཧ་ལམ་ཏེ་དུས་རབས་14་དང་15་པའི་གི་བར་ན་ཁོ་ར་ཨིན་པས། ད་ག་དེ་སྦེ་ར་ཨིན་རུང་དེ་ལུ་ཁྱད་པར་གནམ་མེད་ས་མེད་སྦོམ་ག་ནི་ཡང་མིན་འདུག། དེ་ལས་ད་གྲུབ་ཐོབ་རིན་པོ་ཆེ་ནཱ་ང་བཅས་ཀྱི་ལྷོ་ལུ་བཞུགས་པའི་གི་དུས་ཚོད་དེ་ཏེ་རྣམ་ཐར་ལ་ལུ་ཅིག་ནང་ཁ་གསལ་མིན་ནུག། ལ་ལུ་ཅིག་ནང་ལུ་ཏེ་ལོ་གཅིག་དེ་ཅིག་གིས་མ་བཞུགས་བཟུམ་ཅིག་སྦེ་ཏེ་ཨ་ནི་སྦེ་འདུག། ལ་ལུ་ཅིག་ནང་ལུ་འབད་བ་ཅིན་ལོ་གཉིས་དེ་ཅིག་བཞུགས་ད་པས། ཏེ་ང་གིས་ད་རུང་ཡང་ནཱ་གི་མཛད་པ་འདི་ཚུ་ལུ་བལྟ། དེ་བཟུམ་སྦེ་ག་ཏེ་གུ་ཏེ་གི་ཏེ་ད་བླ་མ་བྱོན་ལྕགས་ཟམ་འདི་ཚུ་བལྟ། སྐུ་གསུང་ཐུགས་ཀྱི་རྟེན་ལེ་ཤ་ཅིག་ར་བཞེངས་ནུག། ཨ་ནི་སྦེ་འབདཝ་ད་ལུ་ལོ་གཉིས་དེ་ཅིག་ཏེ་བཞུགས་བཞུགསཔ་འོང་ནི་མས་ཟེར། ཏེ་ང་བཅས་ཀྱིས་ཨ་ནི་ཕར་ཨ་ཙི་ཙི་ཞིབ་དཔྱད་རྐྱབ་སྟེ་བལྟ་དགོ་པས་སྨོ། ད་ཨ་ནི་སྦེ་འབད་ནི་འདི་གིས་ཧ་ལམ་ལོ་གཉིས་དེ་ཅིག་ཏེ་བཞུགས་ར་བཞུགས་བཞུགསཔ་འོང་ནི་མས། ད་ལོ་གཉིས་བཞུགས་པའི་གི་དབང་དུ་བཏང་བ་ཅིན་ཏེ་གྲུབ་ཐོབ་རིན་པོ་ཆེ་དགུང་ལོ་73་ལུ་ཏེ་ནཱ་བྱོན། 75་ལུ་ཏེ་བོད་ལུ་ལོག་བྱོན་བྱོནམ་མས། ད་ལོ་ལ་ལུ་ཅིག་ལོ་གཅིག་བཟུམ་ཅིག་གི་དབང་དུ་བཏང་སྟེ་གིས་སྦེ་ཏེ་73་ལུ་ཏེ་ལྷོ་ལུ་བྱོན། ཏེ་74་ལུ་ཏེ་བོད་ལུ་ལོག་བྱོན་མི་གི་ལོ་རྒྱུས་འདུག། ཏེ་ག་དེ་སྦེ་ར་ཨིན་རུང་ཏེ་ད་ལོ་གཅིག་ཨིན་རུང་གཉིས་ཨིན་རུང་མ་པ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཏེ་ལྷོ་ད་ཧེ་མ་ཏེ་འབྲུག་རྒྱལ་ཁབ་ཟེར་གྱི་མིང་མ་བཏགས་པའི་གི་ལོ་200་དེ་ཅིག་གི་ཧེ་མ་ལས་ཨིན་པས། 200 300་ཅིག་གི་ཧེ་མ་ལས་ཏེ་ད་ང་བཅས་ར་ལྷོ་མོན་པ་ཟེར་སྡོད་པའི་གི་གནས་སྐབས་ནང་ལུ་ཏེ་གྲུབ་ཐོབ་རིན་པོ་ཆེ་དེ་སྦེ་བྱོན་བྱོནམ་ཨིན་པས་ལགས། ད་ཨ་ནི་སྦེ་གྲུབ་ཐོབ་རིན་པོ་ཆེ་ལྷོ་ནང་ལུ་ཚར་གཉིས་བྱོནམ་ད་ལུ་ཚར་དང་པ་འདི་ཏེ་ཕག་རི་ལས་སྦེ་སྤ་རོ་ལས་ཕར་བྱོན་སྦེ་སྤ་རོ་ལས་མར་སྦེ་བྱོན་ཏེ་ཡུན་རིང་ཤོས་འདི་ཏེ་དང་པ་བྱོན་མི་ད་མས། ལོག་ཤུལ་ཤུལ་གྱི་འདི་ཏེ་ཕར་ལྷོ་བྲག་མཁར་ཆུ་གི་ཕར་ལས་མར་སྦེ་འབད་ཞིནམ་ལས་དེ་ལས་བུམ་ཐང་དང་དེ་ལས་ཕར་ག་ཅི་ལོ་མཁན་རི་རྣམ་གསུམ་ཨ་ནི་འདི་ཚུ་ནང་བྱོན་མི་གི་ལོ་རྒྱུས་ཨིན་པས། ད་ཨ་ནི་ལོག་ཤུལ་ཤུལ་ལུ་ཐོན་འོང་ལགས། ད་ཨ་ནི་སྦེ་འབད་འབད་འབད་ད་དེ་ལས་ད་གྲུབ་ཐོབ་རིན་པོ་ཆེ་ད་ག་དེ་སྦེ་ར་ཨིན་རུང་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བྱོན། ང་བཅས་ལྷོ་ལུངམ་འདི་ནང་ལུ་བྱོན། ལྷོ་ཁ་བཞི་གི་གདུལ་བྱ་འདི་ཚུ་ཆ་མཉམ་ར་ཏེ་ད་གདུལ་བྱ་གི་རྒྱུད་ལུ་ཐར་པའི་གི་ས་བོན་བཞག། ད་ལ་ལུ་ཅིག་ཁར་ལུ་ཏེ་ད་ལྷ་ཁང་བཞེངས་ནི། ལ་ལུ་ཅིག་ཁར་ལུ་ལྕགས་ཟམ་རྐྱབ། ཏེ་ལྷག་པར་དུ་གྲུབ་ཐོབ་རིན་པོ་ཆེ་ཏེ་ང་བཅས་ཀྱི་ལྷོ་ལུ་བྱོན་དགོ་མི་འདི་རྒྱུ་མཚན་རྣམ་པ་གསུམ། རྒྱུ་མཚན་དང་པོ་འདི་ཨོ་རྒྱན་གུ་རུ་རིན་པོ་ཆེ་གིས་ཁོ་རའི་གི་གཏེར་སྐལ་བཞག་སྟེ་གིས་སྦེ་ཏེ་ད་སྟག་ཚང་ནས་གཏེར་བཞེས་ནི། རྒྱུ་མཚན་གཉིས་པ་འདི་དེ་ལས་བོད་ལུ་ཏེ་ལྕགས་ཟམ་རྐྱབ། ལྕགས་ལེ་ཤ་དགོཔ་ལས་བརྟེན་ཏེ་གིས་ང་བཅས་འབྲུག་རྒྱལ་ཁབ་ནང་ལས་ལྕགས་ཀྱི་འབུལ་བ་བཞེས་ནི་གི་དོན་དག་ལུ། རྒྱུ་མཚན་གསུམ་པ་འདི་དེ་ལས་ལྷོ་ལུངམ་འདི་ཡང་གྲུབ་ཐོབ་རིན་པོ་ཆེ་གི་གདུལ་ཞིང་ཨིན་ཟེར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཡོདཔ་ལས་བརྟེན་ཏེ་གིས་སྦེ་དེ་ལས་ཧཱ་གི་ཁྱུང་བདུད་སྤ་རོ་གི་ཇོ་བོ་གྲགས་རྒྱལ་ཇོ་མོ་ལྷ་རི་གསུམ་གྱི་གདན་འདྲེན་ཞུ་སྟེ་གིས་སྦེ་ད་ཨ་ནི་རྒྱུ་མཚན་རྣམ་པ་གསུམ་གྱིས་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་རྗེ་གྲུབ་ཐོབ་རིན་པོ་ཆེ་འདི་ཞབས་ཀྱིས་དེ་སྦེ་བཅགས་བཅགསཔ་ཨིན། ད་ཨ་ནི་སྦེ་འབད་སྦེ་ནཱ་བྱོན་བྱོན་མི་བཞིན་དུ་སྦེ་ར་ཁོ་ར་གིས་ཏེ་ད་སྟག་ཚང་དཔལ་ཕུག་ལས་ཏེ་ཁོ་ར་གི་ཆོས་ཀྱི་གཏེར་ཏེ་ད་ཤོག་དྲིལ་སྡོམ་བཅུ་མ་འདི་ཚུ་ཡང་བཞེས། ཏེ་ཡི་དམ་རྡོ་རྗེ་ཕུར་པ་གིས་གཙོས་པའི་གི་དེ་ལས་སྒྲུབ་ཆེན་བཀའ་བརྒྱད་ཀྱི་ལྷ་ཚོགས་ཞལ་གཟིགས། དེ་ལས་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདི་གིས་སྦེ་ཏེ་ཡར་ལས་མར་སྟག་ཚང་གི་རི་ཡར་ལས་མར་འགྱོ་བའི་གི་ད་ལྟོ་མར་ཏེ་ཧེ་མ་འབད་བ་ཅིན་ཀེང་ཝང་ཕ་ཟེར་སླབ་ཨིན་པས། ཏེ་ད་རེས་ནངས་པ་མདུང་རྩེ་ལྷ་ཁང་ཟེར་སླབ་ཨིན། དོ་བྱང་ས་གི་ཨ་ནཱ་ལུ་ཏེ་སྒྲུབ་པ་མཛད་དེ་གིས་སྦེ་ཏེ་ད་ཀླུ་ས་བདག་གི་ཁ་གནོན་ཏེ་ད་ས་ཡི་མེ་བཙའ་མདུང་རྩེ་མཆོད་རྟེན་བཞེངས། དེ་ལས་སྦེ་རིམ་པ་བཞིན་དུ་སྦེ་ང་བཅས་ར་ཏེ་རོགས་འཕགས་པ་སྤྱན་རས་གཟིགས་སངས་རྒྱས་སྣང་བ་མཐའ་ཡས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཞལ་མཇལ་ཏེ་གིས་སྦེ་ཕུག་རྡོ་དགོན་པ་ལུ་གདན་ས་བཏབ། ཡར་ལས་སྦེ་ དེ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་འདི་གིས་སྦེ་མར་རྟ་མཆོག་སྒང་གདན་ས་བཏབ། མར་ལས་ཕར་སྦེ་རིམ་པ་བཞིན་དུ་སྦེ་ཏེ་ང་བཅས་ར་ཏེ་ད་ཡུལ་ཕྱོགས་སོ་སོ་ནང་ཕར་བྱོན། སྦྱིན་བདག་འདི་ཚུ་གིས་གསོལཝ་བཏབ་བཞིན་དུ་སྦེ་གང་ལ་གང་འདུལ་གྱི་འགྲོ་དོན་མཛད། ཕར་བ་འཇོ་ལུ་བྱོན། རྡོ་རྗེ་ཕག་མོ་དང་གཅིག་ཁར་ཞལ་མཇལ། ད་ཨ་ནི་སྦེ་འབད་འབད་འབད་ཏེ་ད་ཕར་ཤར་ཕྱོགས་ཀྱི་ཁ་ཐུག་ཚུན་ཚོད་ར་བྱོན། ད་རུང་ལོག་ཕར་ལས་ཚུར་ལོག་སྟེ་གི་སྦེ་ཏེ་ད་མང་ཆེ་བ་འདི་སྤ་རོ་ལུ་ར་བཞུགས་བཞུགསཔ་ཨིན་པས། ཏེ་སྤ་རོ་ལུ་བཞུགས་ཏེ་གི་སྦེ་མགར་ཚང་18། ཏེ་མགར་ཚང་18འདི་ལ་ལུ་ཅིག་ཡར་དོལ་པོ་ཨིན་མས། ལ་ལུ་ཅིག་ཚ་ལུ་ན་མས། ལ་ལུ་ཅིག་མར་མང་ཆེ་བ་ཅིག་མར་ལྕང་དུང་དཀར་ལུ་ཨིན་མི་ལོ་རྒྱུས་མས། ཧེ་མ་འབད་བ་ཅིན་དུང་མཁར་ཟེར་སླབ་ཨིན་ཟེར་མས་པ། ལྕགས་བརྡུང་ས་གི་མཁར་འབད་ནི་འདི་གིས། དེ་ལས་ལ་ལུ་ཅིག་ཡར་བྱེའུ་ཕུག་ལུ་ཡོད་ཟེར་མས། ལ་ལུ་ཅིག་གནས་ཕུག་ཨིན་ཟེར་མས། ལ་ལུ་ཅིག་ཡར་སྒོ་མེ་ལྷོད་ལུ། ཏེ་ལ་ལུ་ཅིག་ཕར་འུ་ཆུ། ལ་ལུ་ཅིག་དགའ་བྲག་ནང་སྦེ། ཏེ་ལྷག་པར་དུ་ཏེ་འུ་ཆུ་དང་དགའ་བྲག་ནང་ལུ་ཏེ་ད་ལྕགས་ལེགས་ཤོམ་སྦེ་ར་བརྡུང་ནི་འདི་གིས། དེ་ལས་བརྟེན་ཏེ་གི་སྦེ་གྲུབ་ཐོབ་རིན་པོ་ཆེ་ཐུགས་མཉེས་ཏེ་གི་སྦེ་དེ་ལས་ཏེ་ཨ་ནཱ་གི་མགརཝ་བརྒྱད་ལུ་མགརཝ་བརྒྱད་ཀྱིས་གནམ་མེད་ས་མེད་ཞབས་ཏོག་ལེགས་ཤོམ་སྦེ་ཞུཝ་ལས་བརྟེན་ཏེ་མགརཝ་བརྒྱད་ལུ་ལྟདམོ་བརྒྱད་གསོལ་རས་གནང་བའི་གི་ལོ་རྒྱུས་འདི་ཚུ་ང་ཁ་ཙ་ཞུ་ཡི་པ་སྨོ། ད་ཨ་ནི་སྦེ་འདུག། ད་ཨ་ནི་སྦེ་འབད་འབད་འབད་ཏེ་ཡར་བོད་ལུ་ཏེ་བྱོན་རནམ་འབད་འབད་ཏེ་ད་ལྕགས་ཐག་བརྡུངམ་ད་ལུ་ཏེ་ད་ཨ་ནི་ལྕགས་ཐག་འདི་བརྡུང་མི་སྐབས་སུ་ལུ་ཏེ་མགར་ཚང་18མས་བསྡོམས་ཀྱིས། མགར་ཚང་18ནང་ལུ་ཏེ་གྲུབ་ཐོབ་ཁོ་ར་སྐུ་རིལ་རི་སྤྲུལ་བཞུགས་ཏེ་གི་སྦེ་དེ་ནང་ལུ་ལ་ལུ་ཅིག་གིས་ཐོཝ་རྐྱབ་མི། ལ་ལུ་ཅིག་གིས་ཏེ་འབུཔ་རྐྱབ་མི། ལ་ལུ་ཅིག་གིས་ལྕགས་མེ་བཏང་མི་སྦེ་ཨ་ནི་སྦེ་སོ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 ་སྦེ་ལ་ལུ་ཅིག་གིས་ཞལ་བཀོད་གནང་མི་སྦེ། ད་ཨ་ནི་སྦེ་འབདཝ་ད་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་ཡོད་པའི་གི་ལྕགས་ཟམ་བཏགས་བཞག་མི་གི་ལྕགས་ཐག་འདི་ཚུ་ཆ་མཉམ་ར་གྲུབ་ཐོབ་རིན་པོ་ཆེ་གི་ཕྱག་བཟོ་ཨིན་ཟེར་སླབ་དགོ་མི་ངོ་མ་འདི། དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ཨ་ནི་ལྕགས་ཐག་འདི་ཚུ་ཏེ་བརྡུང་མི་གི་གནས་སྐབས་ནང་ལུ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་སྐུ་རྣམ་པ་18སྦེ་སྤྲུལ་ཏེ་གི་སྦེ་ཏེ་ད་མོན་གྱི་ཕྱོགས་སུ་སྐུ་ལ་སྤྲུལ་བསྒྱུར་མཛད་ཟེར། ཏེ་ད་རྣམ་ཐར་གསོལ་འདེབས་ནང་ལུ་ཡང་ཨ་ནི་སྦེ་ཡོད། ཏེ་ཨ་ནི་སྤྲུལ་བསྒྱུར་སྐུ་རྣམ་པ་18སྦེ་སྤྲུལ་ཏེ་གི་སྦེ་ལྕགས་ཐག་འདི་ཚུ་ཏེ་ལ་ལུ་ཅིག་གྲུབ་ཐོབ་ཁོ་ར་གིས་ཐོཝ་རྐྱབ་བརྡུང་བརྡུངམ་མས། ལ་ལུ་ཅིག་ཁོ་ར་གིས་འབུཔ་རྐྱབ་རྐྱབ་མས། ལ་ལུ་ཅིག་ཁོ་ར་གིས་ཞལ་བཀོད་གནང་གནངམ་མས། ལ་ལུ་ཅིག་ཁོ་ར་གིས་ཨ་ནི་ལྕགས་ཐག་མེ་བཏང་ངར་བླུགས་འབད་མི་ཚུ་ཁོ་ར་མས་པ་སྨོ། ཨ་ནི་འབད་ནི་འདི་གིས་ཏེ་ཁོ་ར་གི་ཕྱག་བཟོ་ཨིན་ཟེར། ད་ཨ་ནི་ལྕགས་ཐག་འདི་ཚུ་ག་དེམ་ཅིག་སྦེ་ཏེ་ཁྱེད་འདི་ཚུ་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གཏུབ་ཞིནམ་ལས་ཕུརཔ་བརྡུང་ནི་གྱི་བརྡུང་ནི་འབདཝ་མེན་པར་ཞིནམ་ད་ཨ་ནི་གི་ལྕགས་ཐག་འདི་ཚུ་གྲུབ་ཐོབ་ཀྱིས་རབ་གནས་མཛད། གནམ་མེད་ས་མེད་ཀྱི་བྱིན་རླབས་ཅན་ཨིན་པས། ང་བཅས་ར་སྐུ་གསུང་ཐུགས་ཀྱི་རྟེན་གྱི་གྲས་ཁར་ཨིན། རང་གི་ཁྱིམ་ནང་གི་ནང་རྟེན་སྦེ་དར་གྱི་སྤུར་ཕྱོགས་ཕྱོགས་ནང་བཙུགས་ཏེ་གི་སྦེ་ཏེ་བཞག་སྟེ་འབད་བ་ཅིན་ཧེ་མ་གྲུབ་ཐོབ་རིན་པོ་ཆེ་ཁོ་རའི་གི་སློབ་མ་འདི་ཚུ་ཡང་ད་ཨ་ནི་འགྲོ་དོན་ལུ་འགྱོ་ཡི་གི་གནས་སྐབས་ནང་ལུ་ད་ཨ་ནི་ལྕགས་ཀྱི་ཨ་ལོང་རེ་རེ་གནང་སྟེ་གི་སྦེ་ཨ་ནི་ཏེ་གྲུབ་ཐོབ་ཁོ་རའི་གི་སྐུ་ཚབ་བཟུམ་ཅིག་ཨིན་ཟེར། དེ་ལས་ཏེ་ཨ་ནི་ཁོ་རའི་གི་སློབ་མ་འདི་ཚུ་གིས་ཏེ་འགྲོ་དོན་ལུ་བྱོནམ་ད་ལུ་ལྕགས་ཀྱི་ཨ་ལོང་རེ་རེ་འདི་ཏེ་ཨ་ནི་སྦེ་སྲུང་འཁོརཔ་བཟུམ་སྦེ་དར་གྱིས་བསྡམས་ཞིནམ་ལས་ཏེ་འབག། དེ་ལས་ཨ་ནི་འབུལ་བ་བསྡུ་ས་ལས་ཕར་ཏེ་གཡུས་ཁ་ལས་མར་བྱོནམ་ད་ལུ་ད་ཨ་ནི་གྲུབ་ཐོབ་ཀྱི་སྐུ་ཚབ་ཨིན་ཟེར། ཨ་ནི་ལྕགས་ཐག་འདི་དར་ནང་ལས་སྤུར་མི་འདི་བཏོན། མི་ཆ་མཉམ་ལུ་ཕྱག་དབང་ཡང་ཨ་ནི་གིས་གནང་། མཇལ་ཁ་ཡང་ཨ་ནི་སྦེ་གནང་མི་གི་ལོ་རྒྱུས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཧེ་མ་ལས་ར་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཏེ་ཞལ་བཞུགས་པའི་སྐབས་ལས་ར་ཨ་ནི་བཟུམ་མའི་གི་དར་ཁྱབ་ཅིག་བྱུངམ་མ་གཏོགས་ཅིག་པོ་ཏེ་གྲུབ་ཐོབ་རིན་པོ་ཆེ་བཞུགས་པའི་གི་སྐབས་ལས་ར་ཁོ་གིས་ལྕགས་ཐག་འདི་གིས་ལོག་ཤུལ་ཤུལ་ཕུརཔ་བརྡུང་བཏུབ་ལོ་ག་ཅི་འབད་བཏུབ་ལོ་ཟེར་གྱི་ཞལ་བཀོད་མ་གནང་མས། དེ་བཟུམ་མའི་གི་ལུགས་སྲོལ་ག་ནི་ཡང་མ་བྱུང་མས། དེ་གནས་སྐབས་ཅིག་ལས་མི་བློ་རིག་མཁས་མི་གཅིག་གཉིས་ཅིག་གིས་དེ་ལས་ད་ཨ་ནི་ཕུརཔ་བརྡུང་པ་ཅིན་དྲག་ཟེར་མི་གི་ཨ་ནི་ཏེ་ད་བློ་གྲོས་ངན་པ་ཅིག་བསྟན་བཞག། ཕུར་པའི་གི་རྒྱུ་འདི་ནང་ལུ་གྲུབ་ཐོབ་པའི་གི་ལྕགས་མིན་ནུག། ང་བཅས་ཀྱིས་ཕར་ཕུར་པའི་གི་རྒྱུ་ཡི་གི་དེ་ནང་ལུ་བལྟཝ་ད་ལུ་ཕུར་པའི་གི་རྒྱུ་ནང་ལུ་གནམ་ལྕགས་ས་ལྕགས་གྲི་ལྕགས་སྒོ་ལྕགས་ཟེརཝ་མ་གཏོགས་ཅིག་པོ་ལྕགས་ཨ་ནི་ཚུ་དགོ་ཟེརཝ་མ་གཏོགས་ཅིག་པོ་གྲུབ་ཐོབ་པའི་ལྕགས་པདྨ་གླིང་པའི་གི་ལྕགས་རྡོ་རྗེ་གླིང་པའི་གི་ལྕགས་ཟེར་ཐོན་ནི་མིན་ནུག་པ་ཏེ། ད་ཕུརཔ་ཁོ་ར་མཚན་ཉིད་དང་མཐུན་པ་སྦེ་ཏེ་བརྡུང་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་ཕུརཔ་ཁོ་རའི་གི་ད་རྒྱུད་འདི་ཚུ་ནང་ལུ་ཕུར་པའི་གི་འགྲེལ་བཤད་འདི་ཚུ་ནང་ལུ་མཇལ་དགོ་པས། ཕུར་པའི་གི་རྒྱུ་ག་ཅི་ཟེར་མི་འདི་དགོ་པས་ན་ཟེར། ཨ་ནི་འདི་ཚུ་ནང་ལུ་མཇལཝ་ད་ལུ་གནམ་ལྕགས་ས་ལྕགས་གྲི་ལྕགས་སྒོ་ལྕགས་ཟེར་མི་འདི་ཚུ་དགོ་ཟེར་ཐོན་མི་མས། དེ་འབདཝ་ད་ལུ་གྲུབ་ཐོབ་པའི་གི་ལྕགས་གཏེར་སྟོན་པའི་གི་ལྕགས་ཟེར་ཏེ་ཐོན་ནི་མིན་ནུག། ཨ་ནི་གིས་ཧ་གོ་ཡི་ཟེར་ཞུ་ནི། ད་ཨ་ནི་བཟུམ་མའི་གི་ལུགས་སྲོལ་ངན་པ་ཅིག་དར་ཏེ་འབད་དགོ་ལས་དེ་ལས་འབད་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་རྟེན་ཨིན། ལྕགས་ཐག་ལུང་གཅིག་བརྒལ་ཏེ་མི་འདི་འབད་ས་ཅིག་རུང་ང་བཅས་ར་འབྲུག་རྒྱལ་ཁབ་ཀྱི་ནང་རྟེན་གྲུབ་ཐོབ་རིན་པོ་ཆེ་གིས་འབྲུག་རྒྱལ་ཁབ་ཀྱི་ནང་རྟེན་སྦེ་བཞག། དེ་ཐོན་ཡང་ང་བཅས་ཀྱི་ས་ཁ་ལས་ཐོན། བརྡུང་ཡང་ང་བཅས་ཀྱི་འབྲུག་པའི་གི་ཏེ་སྔོན་མ་གི་ཕམ་བསོད་ནམས་ཅན་འདི་ཚུ་གིས་བརྡུང་། ང་བཅས་བུ་གཞི་གི་དོན་དག་ལུ་ཏེ་ནང་རྟེན་སྦེ་བཞག་པའི་མས། ད་དེ་ཏེ་ད་རེས་ནངས་པ་ཏེ་རེ་རེ་གིས་རེ་རེ་བཏབ་བཏུབ་བཏང་བཏུབ། ཏེ་ལ་ལུ་གིས་ཏེ་སྲུང་འཁོརཔ་བཟོ་བཏུབ། ལ་ལུ་ཅིག་གིས་གཡས་སྐོར་གུ་བཟོ་ནི་གི་ཕུརཔ་བཟོ་བཏགས། ལ་ལུ་ཅིག་གིས་ཕྱོགས་ཕྱོགས་ནང་གི་ཕུརཔ་བཟོ། ཨ་ནི་འབད་བ་ཅིན་ཏེ་ད་ལྟོ་ར་ད་ཨ་ནི་ཏེ་ད་ཅི་ང་བཅས་ར་གི་ས་ཡི་བཅུད་ཉམས་ནི་གི་ཉེན་ཁ་ཡོད། ཨ་ནི་འདི་ཚུ་ས་ཡི་གི་མེ་བཙའ་ཟེར་ལྕགས་ཟམ་འདི་ཚུ་ག་བཏགས་ས་ལས་ཕར་གྲུབ་ཐོབ་རིན་པོ་ཆེ་གིས་ཐུགས་སྨོན་ག་དེམ་ཅིག་གནང་བཞག་འོང་། དེ་དང་གཅིག་ཁར་ལུ་གྲུབ་ཐོབ་རིན་པོ་ཆེ་གིས་ཨ་ནི་ཟམ་རེ་རེ་ལུ་བཀའ་སྲུང་རེ་རེ་ཡོད། ང་བཅས་ཀྱིས་འབད་ས་མ་ཤེས་པས། ཨ་ནི་བཀའ་སྲུང་རེ་རེ་གནས་བདག་རེ་རེ་ལུ་ད་ཁྱོད་ཀྱིས་ཨ་ནི་བདག་འཛིན་འབད་སྨ་རེ། ཨ་ནི་ཁྱོད་ཀྱིས་དེ་མེན་སྨ་རེ་ཟེརཝ་ད་ཁོང་གྲུབ་ཐོབ་རིན་པོ་ཆེ་གི་བཀའ་དང་དམ་ལུ་བཏགས་ཏེ་བཞགཔ་ད་ལུ་ཁོང་ཡང་གྲུབ་ཐོབ་རིན་པོ་ཆེ་གི་བཀའ་དང་དམ་ལས་འགལ་ནི་གི་ཉེན་ཁ་ཡོད་ནི་འདི་གིས་ལྕགས་འདི་ཁོང་གིས་བདག་འཛིན་འབད་ར་འབད་འོང་། ལྕགས་འདི་བདག་འཛིན་འབད་བའི་ལོ་རྒྱུས་འདི་ག་དེ་སྦེ་ཡོད་ཟེར་བ་ཅིན་ཧེ་མ་མར་མགར་ས་ལུ་འགྱོ་སའི་གི་ལམ་ཁ་ལུ་ཨ་ནི་ཏེ་མགར་ས་ལུ་གི་ལྕགས་འདི་ཚུ་ཨ་ནི་སྦེ་ར་ལམ་གྱི་སོ་ཁ་ར་སྤུངས་ཏེ་ཡོད་ཟེར་མས་པ་ཏེ། ཨ་ནི་སྤུངས་ཏེ་ཡོདཔ་ད་ལུ་ཨ་ནི་ལྕགས་འདི་ག་གིས་དཀྲོག་མི་མེད་ཟེར། ཝའི་ཨ་ནི་ལྕགས་འདི་མ་དཀྲོག་སྨ་རེ། ལྕགས་འདི་གི་བདག་འཛིན་འབད་མི་ཆོས་སྐྱོང་གནམ་མེད་ས་མེད་སྡུག་དྲགས་ཡོད་སྡོད་མི་ཨིན་ཟེར། ཁོང་ར་གཡུས་ཁ་གི་མི་འདི་ཚུ་གིས་ཨ་ནི་ལྕགས་འདི་གུ་ལགཔ་ར་མི་ཤེས་ཟེར་མས། ཨ་ནི་འདི་ཚུ་གྲུབ་ཐོབ་རིན་པོ་ཆེ་གི་བཀའ་དང་དམ་ལུ་གནང་བཞགཔ་ལས་བརྟེན་ཏེ་གིས་ཨ་ནི་འདི་ཚུ་ཡོད་ཟེར། དེ་བཟུམ་སྦེ་ད་རེས་ནངས་པ་ལྕགས་ཐག་ག་ཏེ་ར་ཡོད་དེ་འབད་ས་ཅི་རུང་ར་དེ་གི་ཆོས་སྐྱོང་འདི་ཚུ་གིས་བདག་པོ་རྐྱབ་སྟེ་ར་སྡོད་འོང་། ཨ་ནི་བདག་པོ་རྐྱབ་སྟེ་སྡོདཔ་ལས་བརྟེན་ཏེ་གནས་སྐབས་ཅིག་ང་བཅས་ར་འདྲཝ་མ་འདྲཝ་སྦེ་བྱ་བ་ལམ་ལུ་འགྱོ་སྟེ་གིས་སྦེ་ཏེ་རླུང་རྟ་ཡར་དར་ཏེ་ཡར་སོངམ་མས། ནམ་ཅིག་གི་ཚེ་ད་ཨ་ནི་ཆོས་སྐྱོང་འདི་ཚུ་གིས་ཨ་ནི་གི་ཤུལ་ཤུལ་བདའ་སྟེ་ང་བཅས་བཏང་ར་མི་བཏུབ། ང་བཅས་ར་ལུ་ཉེན་ཁ་ཡོད། ང་བཅས་ར་གི་བུ་གཞི་ལུ་ཉེན་ཁ་ཡོད། དེ་བཟུམ་སྦེ་རྒྱལ་བའི་སྐུ་གསུང་ཐུགས་ཀྱི་རྟེན་བཤིག་པའི་གི་ཉེས་པ་ཡོད། ཨ་ནི་འབད་ནི་འདི་གིས་ཏེ་དེ་ཚུ་ལུ་ཐུགས་རྗེ་ཅིག་ཏེ་ལེགས་ཤོམ་སྦེ་གནང་དགོཔ་འདུག་ཟེར་ཏེ་ཡང་བསྐྱར་ཞུ་དོ་ཟེར་ཞུ་ནི། ད་ཨ་ནི་སྦེ་ད་གྲུབ་ཐོབ་རིན་པོ་ཆེ་ད་ལོ་གཉིས་དེ་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཞུགས། ད་ཤར་ནུབ་བདུད་བཞི་མེདཔ་ཆ་མཉམ་ར་ས་ཆ་བྱིན་གྱིས་བརླབས། སྐུ་གསུང་ཐུགས་ཀྱི་རྟེན་ནི་བཞེངས། ཏེ་དེ་ནང་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལྕགས་ཟམ་དགོ་ས་ལུ་ནཱ་ར་ལྕགས་ཟམ་བཏགས། དེ་ལས་ལྕགས་ཐག་ལ་ལུ་ཅིག་ཡར་བོད་ལུ་བསྣམས་བྱོན་ནི་སྦེ་ཏེ་ད་བོད་ལུ་ཏེ་ལྕགས་ཐག་བསྣམས་བྱོན་ནི་གི་དོན་དག་ལུ་ཏེ་ལྕགས་ཐག་བརྡུང་ནི་ཁོ་ར་ངོ་མ་འདི་ཟླཝ་གསུམ་དེ་ཅིག་བརྡུང་ཡི་ཟེར་མས། ཨ་ནི་མགར་ས་18་བཙུགས། མགར་ས་18་ནང་ལུ་དེ་ལས་གྲུབ་ཐོབ་རིན་པོ་ཆེ་སྐུ་18་སྦེ་སྤྲུལ་ཏེ་གིས་སྦེ་ད་ཨ་ནི་ལྕགས་ཐག་བརྡུངམ་ད་ལུ་ཏེ་ཡར་བོད་ལུ་འབག་ནི་གི་དོན་དག་ལུ་ལྕགས་ཀྱི་ཨ་ནི་ག་ཅི་ལོ་ཨོ་ལོང་7000། དེ་ལས་རྡོ་ཡི་གི་ཐོཝ་ཏེ་ཨ་ནི་འདི་ཚུ་ཡང་ཏེ་ལས་ཨ་ནི་ཐོཝ་འདི་ཚུ་ཡང་དགོ་དོ་མས་པ། ལེགས་ཤོམ་སྦེ་གྲུབ། དེ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོདཔ་ཅིག་ལས་ཏེ་གྲུབ་ཐོབ་རིན་པོ་ཆེ་ལྕགས་ཟམ་པ་འདི་གནམ་མེད་ས་མེད་ཀྱི་ཏེ་འགྲོ་དོན་འཕྲིན་ལས་ཀྱི་ཆ་མཉམ་གྱི་ཁོ་གྲུབ་ཐོབ་ཨིནམ་ཤེས། ཏེ་དད་པ་སྐྱེས་ཏེ་གིས་ཏེ་འབུལ་བ་ཕུལ་མི་དབང་ལུང་ཆོས་ཞུ་མི་ལེ་ཤ་ཐོན་ཏེ་གིས་སྦེ་སྦྱིན་བདག་ལེ་ཤ་ཐོན། ཏེ་དད་པ་ཕུལ་དོ། དད་པ་ཏེ་གིས་ཏེ་གནམ་མེད་ས་མེད་ཀྱི་འབུལ་བ་ལེ་ཤ་ཕུལ་མི། ཏེ་འབུལ་བ་ཕུལ་མི་འདི་ཚུ་ཏེ་ཕྱེད་ཀ་ཅིག་ང་བཅས་འབྲུག་ལུ་ཁོ་ར་ནཱ་ར་ཏེ་སྐུ་གསུང་ཐུགས་ཀྱི་རྟེན་བཞེངས་ཏེ་གིས་སྦེ་དེ་ཚུ་གི་ཏེ་ད་མ་རྩ་སྦེ་ཨིན་མས། ཏེ་དཔེར་ན་ང་བཅས་ན་ཧིང་གཞེས་སྐྱབས་རྗེ་རིན་པོ་ཆེ་གི་སྨོན་ལམ་ག་ཚུགས་ས་ལས་ཕར་སྨོན་ལམ་གྱི་འབུལ་བ་འདི་ཏེ་མང་ཆེ་བ་ཅིག་དེ་ནང་གི་སྨོན་ལམ་གྱི་གཞི་རྩ་སྦེ་གནང་ནི་འདུག་མེན་ན། སང་ཕོད་ལས་ཀྱི་མང་བསྟན་རྩ་མང་ཉུང་ཨིན་ཟེར། ཨ་ནི་བཟུམ་སྦེ་ར་ཏེ་གྲུབ་ཐོབ་རིན་པོ་ཆེ་ག་ཏེ་བྱོན་ས་ལུ་ཏེ་ད་འབུལ་བ་ཕུལ་མི་འདི་ཚུ་ཡང་ཏེ་ཕྱེད་ཀ་དེ་ཅིག་ད་ཨ་ནཱ་ལུ་ལྷ་ཁང་ཅིག་རྐྱབ་དགོ་པས་ཟེར་ཨ་ནི་རྐྱབ་ཤིག་ཟེར་ཨིན་མས་བཀའ་གནང་། དེ་ནང་གི་སྦྱིན་བདག་དང་ཏེ་ཁོ་རའི་གི་སློབམ་འདི་ཚུ་ལུ་བཀའ་གནང་། ད་ཨ་ནི་བཟུམ་སྦེ་འབད། ཏེ་ལ་ལུ་ཅིག་ཡར་བོད་ལུ་དེ་སྒང་ཡར་སྐུ་གསུང་ཐུགས་ཀྱི་རྟེན་ནི་བཞེངས། ཏེ་ཨ་ནི་སྦེ་ཏེ་ད་ལྕགས་ཟམ་འདི་ཚུ་བཏང་ནི་གི་དོན་དག་ལུ་ང་བཅས་ར་ནཱ་གི་སྦྱིན་བདག་འདི་ཚུ་ཚོགས་རྫོགས་ནི་གི་དོན་དག་ལུ་ཨ་ནི་ཁོ་གི་སྐུ་གསུང་ཐུགས་ཀྱི་ཏེ་རྟེན་ནི་བཞེངས་ནི་ལྕགས་ཟམ་བཏང་འདི་ནང་ལུ་འབྲེལ་བ་ཐོགས་རིས་ཐོགས་ཚད་ཅིག་འདི་ཕྱི་མ་མ་པ་ལས་ཏེ་ངན་སོང་གི་སྡུག་བསྔལ་མྱོང་མི་དགོ་པ་མ་ཚད་ཏེ་ད་ཟངས་མདོག་དཔལ་གྱི་རི་བོའི་ཞིང་ཁམས་དང་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་སྐྱེ་ནི་ལུ་ཐེ་ཚོམ་ག་ནི་ཡང་མེད་ཟེར་ཏེ་དེ་གྲུབ་ཐོབ་རིན་པོ་ཆེ་ཁོ་རའི་གི་ཞལ་བཞེས་ཨིན་པས། ད་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ད་མཛད་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྕགས་ཀྱི་ཨོ་ལོང་ཏེ་ད་ཡོདཔ་ཅིག་རེ་རེ་སྦེ་རྩིས་རྐྱབ་པ་ཅིན་7000་དེ་ཅིག་མས། ད་དེ་ལས་དེ་ལྕགས་ཀྱི་ཏེ་ཨ་ནི་འདི་ཚུ་ཆ་མཉམ་ཚུ་ཁུར་ཆ་སྦེ་བཟོཝ་ད་ལུ་ཏེ་ཁུར་ཆ་སྦེ་ར་ཁུར་ཆ་ཡོདཔ་ཅིག་1400་དེ་ཅིག་ཏེ་ཐོན་མི་གི་ལོ་རྒྱུས་མས། ཨ་ནི་ཁུར་ཆ་ཁུར་ཆ་སྦེ་བཟོཝ་ད་ལུ། དེ་ལས་དེ་གུ་ལུ་ཏེ་གཞན་ང་བཅས་ར་གི་ལྷོ་ལུངམ་ནང་ལས་ཕུལ་ཡི་གི་ཏེ་དངོས་པོ་གཞན་འདི་ཚུ་འབདཝ་ད་ལུ་ཧ་ལམ་ཏེ་ཨ་ནི་འདི་ཚུ་གིས་ཏེ་ད་འབྲས་དང་ཟོང་དང་ཨ་ནི་ང་བཅས་ག་ཅི་ལོ་དཀར་ནག་ཕྱེ་ཛའུ་དེ་ལས་ཟོང་ག་ཡང་བསྡོམས་ད་ལུ་ཧ་ལམ་ཏེ་ད་དོ་700་དེ་ཅིག། ད་ཨ་ནེམ་ཅིག་ཏེ་ནཱ་ལས་ཡར་གྲུབ་ཐོབ་ཕར་སྤ་རོ་ལས་སྦེ་ཏེ་སྤ་རོ་གི་སྦྱིན་བདག་དང་སློབམ་འདི་ཚུ་གིས་སྦེ་ཏེ་ཕར་ལས་སྦེ་ཏེ་ཁོང་གིས་བསྐྱལ། ནཱ་ལས་ཕར་སྤ་རོ་ཚུན་ཚོད་ཏེ་རང་རང་སོ་སོ་གི་གཡུས་ཁ་གི་སྦྱིན་བདག་དང་སློབམ་འདི་ཚུ་གིས་ཕར་སྤ་རོ་ཚུན་ཚོད་བསྐྱལ། གྲུབ་ཐོབ་བཞུགས་སའི་ལྟེ་བ་འདི་སྤ་རོ་ཨིན་མས་པ་སྨོ། ད་ཨ་ནི་སྤ་རོ་ལས་འབད་ཞིནམ་ལས་ད་སྤ་རོ་གི་ཏེ་ང་བཅས་ར་བར་སྐོར་ཚོ་དྲུག་ནང་ཡོད་མི་གི་ད་བསྟན་པའི་གི་སྦྱིན་བདག་ཁོ་གི་སློབ་མ་ད་ཨ་ནི་འདི་ཚུ་གིས་འབད་ཞིནམ་ལས་ཕར་ལས་ཁུར་ཆ་འདི་ཚུ་ཆ་མཉམ་ལྕགས་དང་ཟོང་གི་དོ་འདི་ཚུ་འབྲས་ཀྱི་དོ་འདི་ཚུ་ཏེ་ཆ་མཉམ་ར་ཡར་ཕག་རི་ལུ་ཏེ་ཡར་ཨ་ནི་སྦེ་བསྐྱལ་ཡི་ལོ་རྒྱུས་མས། ཏེ་ཕག་རི་ལུ་བསྐྱལ་འབདཝ་ད་ལུ་ཏེ་ཕག་རི་ལུ་ཨ་ནི་བ་ཏེ་གྲུབ་ཐོབ་རིན་པོ་ཆེ་གིས་ཕག་རི་གི་མི་འདི་ཚུ་གནམ་མེད་ས་མེད་ཀྱི་སྡིག་པ་བསགས། ཆ་མཉམ་ར་ཕྱི་མ་ངན་སོང་ལུ་འགྱོ་ནི་ཨིན་མས་ཟེར་ཨ་ནི་ཚུ་ངན་སོང་ལུ་མི་སྐྱེ་ནི་གི་ཐབས་ཤེས་ལས་སྦེ་ཏེ་ཕག་རི་ལྕགས་ཤིང་བཏང་ཟེར་མི་ནང་ལུ་གཙུག་ལག་ཁང་ཅིག་ཏེ་བཞེངས་ཏེ་གིས་སྦེ་ཏེ་ཨ་ནཱ་ཚུན་ཚོད་ནང་འཁོད་ལུ་ཏེ་ང་བཅས་ནཱ་ལྷོ་པའི་གི་མི་འདི་ཚུ་གིས་ཏེ་ཡར་ཁུར་ཆ་ཡར་བསྐྱལ། དེ་ལས་ཨ་ནི་སྦེ་འབད་འབད་འབད་ཏེ་ད་ཨ་ནཱ་ལས་ ཏེ་ད་ཕག་རི་ཚུན་ཚོད་ཏེ་ང་བཅས་ཀྱི་ནཱ་ལྷོ་ལས་ཀྱི་སྦྱིན་བདག་ཏེ་ད་དད་པ་ཅན་སློབ་མ་འདི་ཚུ་གིས་ཡར་བསྐྱལ། ཏེ་ཡར་ལས་སྦེ་འབད་ཞིནམ་ལས་ད་གྲུབ་ཐོབ་རིན་པོ་ཆེ་ཁོ་ར་གིས་ད་རུང་ཡར་བོད་ཀྱི་ཏེ་དཔོན་འདི་ཚུ་ལུ་བཀའ་གནང་སྟེ་གིས་སྦེ་ད་ཨ་ནི་ལྕགས་ཐག་འདི་ཚུ་ད་ག་ཏེ་གུ་ཏེ་འབག་དགོ་པས། ཏེ་ཕྱོགས་སོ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 ་ལྕགས་ཐག་ཨ་ནེམ་ཅིག་ཨ་ནཱ་ལུ་འབག་དགོ། ཨ་ནཱ་ལྕགས་ཟམ་བཏང་ནི་ཟེར། དོ་ཨ་ནེམ་ཅིག་ཨ་ནཱ་འབག་དགོ། ཨ་ནཱ་ལུ་མཆོད་རྟེན་བཞེངས་དོ་ཟེར། དོ་ཨ་ནེམ་ཅིག་ཨ་ནཱ་བསྐྱལ་ད་ཨ་ནཱ་ལུ་ད་སྐུ་གསུང་ཐུགས་ཀྱི་རྟེན་བཞེངས་དོ་ཟེར། དོ་ཆ་མཉམ་དགེ་བ་ལུ་ཨིན་མས་པ། ང་བཅས་ཀྱི་ནཱ་ལས་ཡར་ལྷོ་པ་གིས་ཕུལ་མི་འདི་ཚུ་ཤི་གི་ཅིག་ར་ཏེ་ཉམས་ཆག་མེད་པར་ཨ་ནི་སྐུ་གསུང་ཐུགས་ཀྱི་རྟེན་དང་ཏེ་ལྕགས་ཟམ་གྱི་འགྲོ་སོང་སྦེ་ཏེ་བཏང་གནང་སྟེ་གིས་ཆ་མཉམ་གྱི་རྒྱུད་ལུ་ཏེ་ཐར་པའི་གི་ས་བོན་དེ་སྦེ་བཞག་ཅི་ཨིན་ཟེར་མས་པ་སྨོ་ཤིག། ཏེ་གྲུབ་ཐོབ་རིན་པོ་ཆེ་ཡར་ཕག་རི་ལུ་བྱོན། དེ་ལས་ལྕགས་དང་དེ་ཚུ་གི་དོ་འདི་ཚུ་ཡང་ག་ཡར་བསྐྱལ་སྦེ་སྦེ་ད་ཨ་ནཱ་ལས་སྦེ་འབད་ཞིནམ་ལས་ཏེ་དེ་ཁར་ཡར་ཕག་རི་ལུ་ཡང་ཏེ་གཙུག་ལག་ཁང་ཅིག་བཞེངས་མི་ག་ཨིན་མས། ཏེ་ལ་ལུ་ཅིག་དེ་ནང་གི་འགྲོ་སོང་སྦེ་བཏང་། ད་ཨ་ནི་སྦེ་སྦེ་ད་ཨ་ནཱ་ལས་ལྕགས་ཀྱི་ཁུར་ཆ་600འབད་མི་ཅིག་དང་དེ་ལས་ཁོ་རའི་གི་ཕྱག་ཞུ་མི་གི་གྲྭ་པ་སྡེ་ཚན་ཅིག་ཏེ་ཡར་ལ་སྟོད་ལུ་ཏེ་དེ་སྒང་ཨིན་ན་ལུ་མཆོད་རྟེན་བཀྲ་ཤིས་སྒོ་མང་བཞེངས་ནི་དང་ལྕགས་ཟམ་བཏང་ནི་གི་ལཱ་གནམ་མེད་ས་མེད་སྦོམ་སྦེ་འབད་དེ་འབད། ཏེ་ཨ་ནཱ་ལུ་བཏང་། དེ་ལས་དོ་གཞན་འདི་ཚུ་མར་ཕག་རི་ལུ་ར་གནས་སྐབས་ཅིག་མར་ལུ་བཞག། ཏེ་གྲུབ་ཐོབ་རིན་པོ་ཆེ་ཁོ་ར་གི་རྫུ་འཕྲུལ་གྱིས་སྦེ་ཏེ་ཁོ་ར་འདི་ཏེ་གྲུབ་ཐོབ་འབད་ནི་འདི་གིས་རྫུ་འཕྲུལ་ཡོད་འདུག་པ་ཏེ་སྨོ་ཤིག། ཨ་ནི་འབད་ནི་འདི་གིས་ཁོ་ར་གི་ལྕགས་ཀྱི་རྐང་པོ་70མི་གཅིག་གིས་བསྣམས་བྱོན་ཅི་ཟེར་མས། ཏེ་ལྕགས་ཀྱི་རྐང་པོ་70ཟེར་མི་འདི་ཚུ་གི་རོགས་མེན་མེན་ཉ། ཏེ་ད་ཨིན་མས། ཏེ་ད་ལྕགས་ཀྱི་ཨ་ནི་ལུང་ལྕགས་ཀྱི་ལུང་70ཐམ་པ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་གཅིག་གིས་བསྣམས་བྱོན་ཏེ་གིས་སྦེ་དེ་ལས་ཡར་དེའི་ནངས་པ་ཡར་སྦེ་ག་ཅི་ལོ་དེ་ཚེ་ཕག་རི་ལས་ཐོན། དེའི་ནངས་པ་ཡར་ཏེ་ད་དཔལ་ཆུ་བོ་རི་ལུ་ལྷོད་སྦེ་བྱོན་ཡི་ཟེར་མས། ད་ཨ་ནི་སྦེ་བྱོན་མི་ལོ་རྒྱུས་མས། དེ་ལས་ཡར་དཔལ་ཆུ་བོ་རི་ལུ་ལྷོད་སྦེ་བྱོན་སྦེ་སྦེ་ད་ཨ་ནཱ་ལུ་ཏེ་ད་ལྕགས་ཐག་70འདི་དེ་ཁར་ཡར་ལྕགས་ཟམ་བཏང་ནི་གི་ཕྱག་རྗེས་བཀྲམ་མི་ག་ཨིན་མས། ཆུ་བོ་རི་གི་གདོང་ཁ་ལས་ཕར། ད་ཨ་ནཱ་ལུ་ཏེ་ད་བྱེམ་དོང་བརྐོ། ཏེ་ལྕགས་འདི་ཚུ་མར་བྱེམ་ནང་འབག་བཞག། དེ་མེན་པ་ཅིན་ཏེ་རྐུན་མ་རྐུ་བ་ར་རྐུ་ལེ་ཤ་ཐོན་དོ་མས། དེའི་སྐབས་ལུ་ཨིན་མས། ད་ཨ་ནི་སྦེ་དེ་ལས་ཏེ་དཔལ་ཆུ་བོ་རི་ལུ་ཡར་ལུ་ཡོད་པའི་གི་ཏེ་ཁོ་རའི་གི་སློབ་མ་ཏེ་གྲྭ་པ་འདི་ཚུ་ལུ་ད་ཟམ་རྐྱབ་ནི་གི་རྡོ་འདི་ཚུ་ད་ཕར་དང་ཚུར་ལས་ཟམ་མི་གི་ལྷང་ད་ཨ་ནི་འདི་ཚུ་བརྩིག་དགོ་པ་ཏེ་སྨོ་ཤིག། ཨ་ནི་གི་ད་རྡོ་འདི་ཚུ་ཁྱེད་ཀྱིས་བསགས་ཟེར། ད་ཨ་ནི་ལས་རྡོ་འདི་ཚུ་བསགས་བཅུག་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཏེ་དཔལ་ཆུ་བོ་རི་ལས་སྦེ་ད་རུང་ལོག་སྟེ་བྱོནམ་ད་ལུ་ཏེ་གམ་པ་ལ་ཟེར་མི་འདི་གིས་ད་ཨ་ནཱ་ལུ་ལྷོདཔ་ད་ལུ་ཏེ་ག་ཏེ་མེད་པའི་གི་མི་དཀརཔོ་ཅིག་རྟ་དཀརཔོ་ཅིག་གུ་ཅིག་མི་ཞོནམ་ཕོ་རྒས་གཞོནམ་ཆ་རིམ་རྡོ་རིལ་ཅིག་རྟ་དཀརཔོ་ཅིག་གུ་ཞོན་སྦེ་སྦེ་ཏེ་གྲུབ་ཐོབ་པའི་གི་སྐུ་མདུན་བཅརཝ་ཨིན་པས་ཟེར་མས། གྲུབ་ཐོབ་པའི་སྐུ་མདུན་བཅར་ཏེ་གིས་སྦེ་ད་ཨ་ནི་རྟ་གུ་ཞོན་མི་ཨ་ལུ་འདི་གིས་སླབ་མས་ཟེར་མས། ད་བླ་མ་རིན་པོ་ཆེ་ཟེར་ང་ཁྱོད་ལུ་ཞབས་ཏོག་བསྙེན་བཀུར་ཅིག་ཞུ་ནི་སྦེ་ཨིན་ཟེར། ཞབས་ཏོག་བསྙེན་བཀུར་ཅིག་ཞུ་ནི་སྦེ་ཨིན། ད་ཨ་ནི་རྟ་འདི་གུ་ལུ་ཏེ་ཆིབས་གནང་ཟེར། དེ་ལས་ད་རུང་རྟ་དཀརཔོ་སོ་སོ་ཅིག་ཏེ་ད་ཁོ་རའི་རྟ་དཀརཔོ་ཅིག་གུ་ཞོན། ད་རུང་རྟ་དཀརཔོ་ཅིག་གུ་སྒ་སྲབ་འདི་ཚུ་ཏེ་དེ་སྦེ་རྐྱབ་སྦེ་ཨ་ནི་སྦེ་འདུག་ཟེར་མས་པ། ཏེ་གྲུབ་ཐོབ་རིན་པོ་ཆེ་ཨ་ནི་རྟ་འདི་གུ་བྱོན་ཞིནམ་དེ་ལས་ཏེ་ཡུད་ཙམ་ཅིག་གི་ནང་འཁོད་ཏེ་ད་ཡར་གངས་རིན་པོ་ཆེ་ཏེ་གངས་རིན་ཆེན་སྤུངས་པ་ཟེར་མི་འདི་མས། ཏེ་གངས་རིན་ཆེན་སྤུངས་པ་ཟེར་མི་འདི་གིས་ད་ཨ་ནི་གི་དེ་ནང་ལུ་གངས་སྦོམ་ཅིག་གུ་ལུ་ལྷོད་ཅི་ཟེར་མས་ཨིན་མས། ད་ཨ་ནི་ལྷོདཔ་ད་ལུ་ཏེ་དེ་ནང་ལུ་ཏེ་རིན་པོ་ཆེ་སྣ་ལྔ་ལས་གྲུབ་པའི་གི་ད་ཁྲི་གནམ་མེད་ས་མེད་ཡིད་དུ་འོང་བ་སྦེ་བརྩིགས། ཏེ་གྲུབ་ཐོབ་རིན་པོ་ཆེ་ཨ་ནི་གུ་ལུ་བཞུགས་གནང་ཟེར། ཏེ་གྲུབ་ཐོབ་ཨ་ནི་རིན་པོ་ཆེ་སྣ་ལྔ་ལས་གྲུབ་པའི་ཁྲི་འདི་གུ་ལུ་ཏེ་བཞུགས་འབདཝ་ད་ལུ་ཏེ་དེ་ནང་ཏེ་ད་ཁོ་རའི་གི་འཁོར་ལེ་ཤ་འདུག་ཟེར་མས། མི་མ་ཡིན་ལེ་ཤ་གིས་ཏེ་དེ་ཚུ་གིས་ཟས་རིགས་མ་འདྲཝ་ཏེ་བརྒྱ་བརྒྱ་སྦེ་བཏུང་བ་རིགས་མ་འདྲཝ་བརྒྱ་སྦེ་ད་ཨ་ནི་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་བསྙེན་བཀུར་ཞུ་སྦེ་སྦེ་ད་ཨ་ནི་གུ་བཞུགསཔ་ཨིན་པས་ཟེར་མས། ད་གྲུབ་ཐོབ་རིན་པོ་ཆེ་ལུ་ད་ང་བཅས་འདི་ང་འདི་གནོད་སྦྱིན་གང་བ་བཟང་པོ་ཟེར་མི་འདི་ཨིན་ཟེར། ད་ཨ་ནི་ང་བཅས་ཡར་བོད་ར་ལུང་གི་གནས་བདག་འདི་ཨིན་མས་པ་སྨོ། དེ་ལས་ད་ཨ་ནི་འབདཝ་ད་ལུ་གནོད་སྦྱིན་གང་བ་བཟང་པོ་ཨིན། ཧེ་མ་ཏེ་ད་གྲུབ་ཐོབ་རིན་པོ་ཆེ་ཕར་ར་ལུང་ལུ་བྱོན། སྤོས་སྐྱ་ལུ་བྱོན། ཆོས་གནང་མི་གུ་ཏེ་ང་ཡང་ཕར་ཞབས་སར་བཅར་ཡི་ཟེར། ཨ་ནི་ལས་འགོ་བཙུགས་ཏེ་གྲུབ་ཐོབ་རིན་པོ་ཆེ་བྱོན་མི་གི་ཐུགས་རྗེ་བྱིན་རླབས་ཀྱིས་ཏེ་ད་ང་བཅས་ཆ་ཁྱབ་སྦེ་གྲུབ་ཐོབ་རིན་པོ་ཆེ་གི་སྐྱབས་འོག་ལུ་ཏེ་འཛུལ་ཚུགས་འདི་གིས་གནམ་མེད་ས་མེད་ཀྱི་ཁག་ཅིག་བཟང་ཡི་ཟེར། དེ་གིས་མ་དོ་བར་ད་ང་བཅས་ཏེ་ད་གྲུབ་ཐོབ་རིན་པོ་ཆེ་དང་ཞལ་མཇལ། གྲུབ་ཐོབ་རིན་པོ་ཆེ་ལས་ཆོས་ཞུ་ཡི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་སྡིག་པ་ལུ་ཏེ་ག་དེ་འཛེམ་ཚུགས་འཛེམ། དམ་པའི་གི་ཆོས་ལུ་གནམ་མེད་ས་མེད་ཀྱི་བཀའ་དྲག་ཡར་སོ་ཡི་ཟེར། དེ་གིས་མ་དོ་བར་གྲུབ་ཐོབ་རིན་པོ་ཆེ་དང་ཞལ་མཇལ་ཡི་གི་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་ང་བཅས་ལུ་ཐབ་གཞོང་གིས་ཏེ་གནམ་མེད་ས་མེད་གནོད་མ་ཚུགས། གཞན་ང་བཅས་ར་ཨ་ནི་ཐབ་ཤོར་གཞོང་ཤོར་གནོད་ཤོར་སོང་ཟེར་བའི་སྐབས་ལུ་ད་ཨ་ནི་ཁོང་ཨ་ནི་མི་མ་ཡིན་འདི་ཚུ་ལུ་ང་བཅས་ཀྱིས་ཐབ་ལུ་བཙོག་པ་ཞུགས་ཏེ་ཁོང་ལུ་གནོད་དོ་མས་པ་ཏེ་ཨིན་མས། ད་ཨ་ནི་ཐབ་གཞོང་ལུ་འཛེམ་དགོ། ཐབ་གཞོང་ལུ་འཛེམ་དགོ་ཟེར་མི་འདི་ཨ་ནི་མས། ད་ཨ་ནི་འདི་ཚུ་གིས་ཏེ་ང་བཅས་ལུ་གནོད་མ་ཚུགས་པས། ད་ཨ་ནི་སྦེ་བྱུང་ཡི་ཟེར། ད་ད་ཚུན་ཚོད་ནང་འཁོད་ལུ་གྲུབ་ཐོབ་རིན་པོ་ཆེ་ཞལ་མཇལཝ་ལས་འགོ་བཙུགས་ཏེ་གིས་སྦེ་ཏེ་ཆོས་ཀྱི་ཐུགས་རྗེ་བྱིན་རླབས་ཀྱི་སྐྱབས་འོག་ལུ་ཚུད་དེ་གིས་སྦེ་ཏེ་ང་བཅས་ཆ་ཁྱབ་ལུས་བདེ་སེམས་སྐྱིད་སྦེ་ཏེ་དེ་སྦེ་ཏེ་འོང་ཡི་ཟེར། ད་ནཱ་ལས་ཕར་ལྟ་བུ་ན་བུ་གྲུབ་ཐོབ་རིན་པོ་ཆེ་གི་སྐྱབས་འོག་ལུ་ང་བཅས་འཛུལ་ཏེ་གིས་སྦེ་ཏེ་ཡར་ ད་དཔལ་ཆུ་བོ་རི་ལུ་ཏེ་ལྕགས་ཟམ་རྐྱབ་པའི་གི་སྐབས་ལུ་ཡང་ད་ང་བཅས་ར་གིས་ག་དེ་དྲག་དྲག་མཐུན་རྐྱེན་སྒྲུབ་འོང་ཟེར། ཏེ་ཁྱོད་ཀྱི་ཅ་ལ་ད་ལྟོ་མང་ཤོས་ཅིག་མར་ཕག་རི་ལུ་བཞག་ཡི་ཟེར། ཕག་རི་ལུ་གི་བཞག་མི་ཅ་ལ་འདི་ཚུ་ཡང་ཏེ་ག་ཏེ་བསྐྱལ་དགོ་དེ་འབད་ས་ཅིག་རུང་ད་ཨ་ནི་གི་ཏེ་ད་དོ་འདི་ཚུ་བསྐྱལ་ནི་གི་འོ་ལ་གི་གྲ་སྒྲིག་འདི་ཚུ་ང་བཅས་ཀྱིས་ཐབས་ཤེས་འབད་དེ་གིས་སྦེ་ཏེ་ད་དེ་གི་གནས་སྐབས་ཅིག་ཐོན་འོང་ཟེར། ད་ཨ་ནི་སྦེ་ཏེ་ཡར་ལས་མར་ཏེ་གནས་ཆུང་གར་དབང་བཟང་པོ་འཁོར་དང་བཅས་པ་གིས་ཏེ་གྲུབ་ཐོབ་ལུ་བཀའ་དྲིན་དྲིན་ལན་ཨིན་མས། གྲུབ་ཐོབ་རིན་པོ་ཆེ་གི་ད་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་ཁོང་བདེ་བར་བྱུང་། ཁོང་གི་རྒྱུད་ལུ་ཐར་པའི་གི་ས་བོན་བཞག། དགེ་བའི་གི་ཆོས་གོང་དུ་འཕེལ། ཁོང་ར་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ། ད་གྲུབ་ཐོབ་རིན་པོ་ཆེ་ཟེར་མི་འདི་ཨ་ནེམ་ཅིག་མེན། ང་བཅས་ར་ཏེ་འགྲོ་བ་མི་འདི་ལུ་འགྲོ་བ་མི་མ་ཡིན་པའི་གི་མི་མ་ཡིན་འདི་ཚུ་ཡང་ཏེ་གྲུབ་ཐོབ་རིན་པོ་ཆེ་གི་ཞལ་མཇལ་གསུང་ཐོས་ཁོ་གི་སྐྱབས་འོག་ལུ་ཚུད་པའི་སྒོ་ལས་ད་ཨ་ནི་བཟུམ་མའི་གི་བདེ་སྐྱིད་དང་ལྡན་ཏེ་གིས་འགྱོ་ཡི་ཟེར་མས་པ། ད་ཨ་ནི་སྦེ་ཏེ་ཁོང་གིས་ཡར་ལས་མར་ཏེ་ད་རུང་མར་གྲུབ་ཐོབ་རིན་པོ་ཆེ་ཕག་རི་ཚུན་ཚོད་ཏེ་ཞབས་སྐྱེལ་མར་བསྐྱལ། ཏེ་མར་བསྐྱལ་སྦེ་སྦེ་དེ་ལས་ཏེ་ད་ལས་མར་ཁོང་གིས་བསྐྱལ་ལོ་རྒྱུས་མས། ཏེ་བསྐྱལ་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་ཕག་རི་ལུ་ཕྱག་ཕེབས། ད་ཨ་ནཱ་ལུ་ཕྱག་ཕེབས་ད་ལུ་དེ་ལས་ཁོང་ཨ་ནི་གནས་ཆུང་གར་དབང་བཟང་པོ་དང་ཨ་ནི་ཚུ་གིས་རྒྱུག་གི་འབད་དེ་གིས་སྦེ་ཏེ་གྲུབ་ཐོབ་རིན་པོ་ཆེ་གི་ད་ལྕགས་ཀྱི་དོ་དང་ཟངས་དོ་གནམ་མེད་ས་མེད་མར་ཡོད་པ་ཏེ། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་བདག་པོ་རབ་བརྟན་ཕག་ཟེར། ད་ཨ་ནི་རྣམ་ཐར་ལ་ལུ་ཅིག་ནང་འབད་བ་ཅིན་བདག་པོ་རབ་བརྟན་ཕག་མེན་པར་ཏེ་ད་ག་ཅི་ལོ་དཔོན་གཞན་ཅིག་ཏེ་ཆོས་རྒྱལ་ཀུན་བཟང་འཕགས་པ་ཟེར་མི་ཅིག་ཨིན་མི་གི་ལོ་རྒྱུས་སྦེ་འདུག། ད་དེ་མིང་གི་རྣམ་གྲངས་ཨིནམ་འོང་ག་མི་ཤེས། ཏེ་ད་སྤྱིར་བཏང་གི་གྲུབ་ཐོབ་རིན་པོ་ཆེ་ཏེ་ད་ཁོ་ར་མ་པ་ཏེ་རྣམ་ཐར་ལ་ལུ་ཅིག་ནང་འབད་བ་ཅིན་གྲུབ་ཐོབ་ཅིག་མར་ཏེ་ག་ཅི་ལོ་ཕག་རི་ལུ་ར་ཅིག་བཞུགས། གཙུག་ལག་ཁང་བཞེངས་བཅུག། ཨ་ནཱ་ལས་གྲུབ་ཐོབ་ཅིག་ཁོ་ར་སྤྲུལ་པ་སྟོན་ཏེ་སོ་སོ་སྦེ་བྱོན་ཏེ་གིས་སྦེ་ལྕགས་ཀྱི་རྐང་པོ་ཏེ་ད་70་བསྣམས་བྱོན་ཏེ་གིས་སྦེ་ཏེ་ཡར་དཔལ་ཆུ་བོ་རི་ལུ་བསྐྱལ། དེ་ལས་ཏེ་བྱེ་མའི་ནང་པ་ཨ་ནཱ་ལས་སྦེ་སྤྲུལ་པའི་གི་གྲུབ་ཐོབ་འདི་གནས་ཆུང་གར་དབང་བཟང་པོ་གིས་གདན་འདྲེན་ཞུ་སྟེ་གིས་སྦེ་ཏེ་ད་ཞབས་ཏོག་བསྙེན་བཀུར་ཞུ་ཡི་ལོ་རྒྱུས་སྦེ་ད་ཨ་ནི་སྦེ་འདུག། ད་ཨ་ནི་སྦེ་འབད་འབད་འབད་ཏེ་ལོག་ཏེ་ད་གྲུབ་ཐོབ་རིན་པོ་ཆེ་སྤྲུལ་པའི་གི་གྲུབ་ཐོབ་སྤྲུལ་གཞི་ཁོ་ར་ངོ་མ་འདི་ད་ལྟོ་ཕག་རི་ལུ་ར་བཞུགས་ཏེ་ཡོད་ཟེར། ཏེ་ཕག་རི་ལུ་བཞུགས། ཏེ་ཕག་རི་ལུ་བསམ་འགྲུབ་ལྷ་ཁང་ཟེར། ད་ཨ་ནི་གྲུབ་ཐོབ་ཀྱིས་བཞེངས་མི་འདི་ཨ་ནི་མས། བསམ་འགྲུབ་ལྷ་ཁང་བཞེངས་ནི་གི་ཏེ་ད་ལྕགས་དྲི་འདི་ཚུ་རྐྱབ། མར་ཨ་ནི་དེ་ཁར་ལྷ་ཁང་བཞེངས་ནི་འགོ་བཙུགས་ཅི་ཨིན་འདུག་མས་པ། ད་ཨ་ནི་གི་སྐབས་ལུ་ཏེ་ད་ཆོས་རྒྱལ་ཀུན་བཟང་འཕགས་པ་ཟེར་མི་འདི་ཏེ་མར་ཕག་རི་ལུ་བྱོན་ཏེ་བོད་ཀྱི་རྒྱལཔོ་ཅིག་འོང་ནི་མས། ད་ཨ་ནི་ཏེ་ལྷ་ཁང་བཞེངས་པའི་གི་དེ་ནང་གི་ཏེ་ད་གྲོགས་རམ་འདི་ཚུ་ག་ཅི་དགོཔ་ཨིན་ན། འོ་ལ་བཀལ་ནི་འདི་ཚུ་ད་མར་ཕག་རི་དང་ཨ་ནི་འདི་ཚུ་ཁོ་གི་འོག་ལུ་ཨིན་འདུག་མས་པ་ཏེ། ཏེ་འདི་ཚུ་ཡང་འོ་ལ་བཀལ་ཆོག་པའི་བཀའ་གནངམ་གིས་མ་ཚད། དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཨ་ནཱ་ལས་ཏེ་ད་ང་ནཱ་སྡོད་ལོང་མེད་ཟེར། ད་ཨ་ནཱ་ལས་ཁོ་རའི་གི་ཐུགས་སྲས་དཀོན་མཆོག་དཔལ་བཟང་ཟེར་མི་འདི་ཏེ་མར་ཕག་རི་ཏེ་ད་བསམ་འགྲུབ་ལྷ་ཁང་ཟེར་མི་འདི་བཞེངས་ནི་སྦེ་བཞག། དེ་ལས་ད་ཁྱོད་ར་ལྷ་ཁང་འདི་རྐྱབ། ཏེ་ལྷ་ཁང་འདི་གྲུབ་སྦེ་སྦེ་ཏེ་རབ་གནས་འབདཝ་ད་ལུ་ཏེ་ང་ར་ཐོན་འོང་ཟེར། ཏེ་ད་ཨ་ནི་གྲུབ་ཐོབ་ཀྱིས་ཨ་ནི་སྦེ་གསུངས། ལོག་ཤུལ་ཤུལ་ལྷ་ཁང་འདི་གྲུབ་སྦེ་སྦེ་དེ་ལས་རབ་གནས་འབད་ཡི་ཟེར། གྲུབ་ཐོབ་ཁོ་ར་མེན་པར་ཞིནམ་ད་གྲུབ་ཐོབ་ཁོ་ར་གི་སྤྲུལ་པ་ཏེ་བྱ་ཐང་དཀར་རྒོདཔོ་ཅིག་འོང་མི་ཤེས་ལས། ཏེ་བྱ་ཐང་དཀར་རྒོདཔོ་འདི་ཡར་ནམ་མཁའ་ལས་ཕར་ཨ་ནི་སྦེ་ལྡིང་སྟེ་གིས་སྦེ་ཏེ་ཐང་དཀར་རྒོདཔོ་གི་གཤོག་པའི་གི་ནང་ལས་མར་ཏེ་མེ་ཏོག་གི་ཆར་བབས། ཏེ་མར་ཕག་རི་གི་ལྷ་ཁང་གི་རབ་གནས་འདི་འབདཝ་ད་ཏེ་ཆ་མཉམ་ར་ཏེ་ག་ཅི་ལོ་ཨ་ནི་སྦེ་མཇལ་ཡི་གི་ལོ་རྒྱུས་འདུག། ཏེ་ཆ་མཉམ་ཏེ་གནམ་མེད་ས་མེད་ཀྱི་ཧ་ལས། དེ་བཟུམ་སྦེ་ང་བཅས་ར་ད་རེས་ནངས་པ་ཏེ་ད་བོད་ཀྱི་ཨ་ཅེ་ལྷ་མོ་ཟེར་ཟློས་གར་ཚོགས་པ་གི་ཨ་ཅེ་ལྷ་མོ་ཟེར་མི་འཁྲབ་ནི་འདི་ཏེ་གྲུབ་ཐོབ་ཐང་སྟོང་རྒྱལ་པོ་གིས་བརྩམས་བརྩམསམ་ཨིན་མས་པ། དེ་སྦེ་བརྩམས་དགོ་མི་འདི་ཨ་ནི་ཨ་ཅེ་ལྷ་མོ་ཟེར་མི་འདི་ནང་ལུ་ང་བཅས་ར་ཆ་མཉམ་ར་ཨ་ནི་ཌ་ར་མ་བཟུམ་སྦེ་ཆོས་དང་འབྲེལ་བའི་གི་རྣམ་ཐར་འདི་ཚུ་མས་པ། དགེ་བ་འབད་བ་ཅིན་ཁེ་ཕན་ག་ཅི་ཡོདཔ་ཨིན་ན། སྡིག་པ་འབད་བ་ཅིན་གནོད་པ་ག་ཅི་ཡོདཔ་ཨིན་ན། ཨ་ནི་འཁྲབ་སྟོན་གྱི་ཐོག་ལས་སྦེ་ཏེ་མི་འདི་ཚུ་ལུ་ཏེ་དང་ཕུ་ཨ་ནི་སྦེ་གོ་བ་བརྡ་སྤྲོད། ཏེ་ཨ་ནི་སྦེ་སྤྲོད་ཅི་སྤྲོད་ཅི་སྤྲོད་ཅི། དེ་ལས་ཏེ་སྔོན་གྱི་སངས་རྒྱས་དང་བྱང་ཆུབ་སེམས་དཔའ། སྔོན་གྱི་ཆོས་ཀྱི་རྒྱལ་པོ་འདི་ཚུ་གི་རྣམ་ཐར་འདི་ཚུ་ད་ཨ་ནི་སྦེ་ཨ་ནི་ཨ་ཅེ་ལྷ་མོ་གིས་ཏེ་ཟློས་གར་གྱི་ཚུལ་སྦེ་འཁྲབ་སྟེ་གིས་སྦེ་ཏེ་མི་འདི་ཚུ་ལུ་གོ་བ་བརྡ་སྤྲོད་འབད། དེ་ནང་ལུ་འཛོམས་མི་གི་མི་འདི་ཚུ་ཆ་མཉམ་དགེ་བ་ལུ་བསྐུལ། ལྷག་པར་དུ་ཨ་ནི་ཏེ་ང་བཅས་ར་སྐུ་གསུང་ཐུགས་ཀྱི་རྟེན་ནི་བཞེངས་པ་ཅིན་ཕན་ཡོན་ག་ཅི་ཡོདཔ་ཨིན་ན། ཟམ་བཏགས་པ་ཅིན་ཕན་ཡོན་ག་ཅི་ཡོདཔ་ཨིན་ན། ཨ་ནི་འདི་ཚུ་སྦེ་ཡ་གྲུབ་ཐོབ་རིན་པོ་ཆེ་གིས་མི་འདི་ཚུ་དགེ་བ་ལུ་བསྐུལ་ནི་གི་དོན་དག་ལུ་ཏེ་ད་ཕྲང་ཕྲང་ཏེ་ཆོས་ཅིག་བཤད་ནི་ཨིན་ཟེར་བ་ཅིན་མི་མང་ཤོས་ཀྱིས་འོང་མི་བཏུབ་པས་ཏེ། ཏེ་ད་ཨ་ནི་ད་ད་རེས་ཨ་ནི་སྦེ་ཨ་ཅེ་ལྷ་མོ་འཁྲབ་ནི་ཨིན་ཟེར། ཌ་ར་མ་ཨ་ནི་སྦེ་རྩེ་ནི་ཨིན་ཟེར་བ་ཅིན་ག་ར་ཏེ་ལྟདམོ་ལྟ་བར་འོང་། དེ་ལས་ལྟདམོ་ལྟ་བར་འོང་མི་ཤུལ་ཁ་ལུ་ཨ་ནི་ཌ་ར་མ་འདི་འཁྲབ་ཅི་འཁྲབ་ཅི་འཁྲབ་ཅི་ལེགས་ཤོམ་སྦེ་ཕར་གོ་བ་འདི་ལེན་མི་ག་ལས་ང་བཅས་ར་ད་རེས་ནངས་པ་ཏེ་ད་གློག་བརྙན་རྩེ་ས་ཅིག་རུང་གློག་བརྙན་འདི་གི་དོན་དག་ཅིག་སྟོན་དགོ་ཟེར་སླབ་ནི་འདུག་པ་ཏེ་སྨོ། གློག་བརྙན་འདི་གི་ཐེམ་ཟེར་མི་འདི་ག་ཅི་འདུག་ཟེར། ཨ་ནི་བཟུམ་སྦེ་ང་བཅས་ར་ཨ་ནི་ཐེམ་འདི་དེ་ལས་ཏེ་ད་ཨ་ཅེ་ལྷ་མོ་གི་ ཏེ་ད་འཁྲབ་སྟོན་འདི་གི་གོ་བ་བརྡ་སྤྲོད་འདི་ཏེ་ད་རིས་ཆོས་རྒྱལ་ནོར་བཟང་གིས་ཨ་ནི་འཁྲབ་ཡི་ལོ། ནངས་པ་ཆོས་རྒྱལ་ཨ་ནི་གི་སྐོར་ལས་ཨིན་ལོ་ཟེར་མི་ཚུ་སྦྱིན་པ་བཏང་མི་གི་ཕན་ཡོན། དེ་བཟུམ་སྦེ་ཚུལ་ཁྲིམས་སྲུང་ནི་གི་ཕན་ཡོན། དགེ་བ་འབད་ནི་གི་ཕན་ཡོན། སྡིག་པ་འབད་ནི་གི་རྣམ་སྨིན་འདི་ཚུ་ད་ཨ་ནི་འཁྲབ་སྟོན་དང་གཅིག་ཁར་འབྲེལ་ཏེ་གི་སྦེ་ཏེ་མི་འདི་ཚུ་ལུ་གོ་བ་བརྡ་སྤྲོད་འབད། ད་ཨ་ནི་ལས་བརྟེན་ཏེ་མི་འདི་ཚུ་གིས་ཏེ་དགེ་བ་ལུ་སྤྲོ་བ་སྐྱེ། སྡིག་པ་སྤང་ནི་ལུ་ཏེ་ང་བཅས་ར་ཏེ་ད་ཧ་གོ་སྟེ་གི་སྦེ་དེ་ལས་ཏེ་ཨ་ནི་སྦེ་རྒྱལ་བའི་སྐུ་གསུང་ཐུགས་ཀྱི་རྟེན་བཞེངས་ནི་ནང་ལུ་བཅའ་མར་གཏོགས། ཟམ་བཏང་ནི་ནང་ལུ་བཅའ་མར་གཏོགས། ད་དེ་ལུ་བཅའ་མར་གཏོགསཔ་ལས་བརྟེན་ཏེ་གི་སྦེ་ཏེ་ད་རང་གི་ནད་གདོན་བགེགས་ཀྱི་བར་ཆད་ཞི། ཚེ་འདི་གི་ཚེ་རབས་འཁོར་བ་ཐོག་མ་མེད་པ་ལས་ད་བསགས་བསགས་པའི་གི་ལས་ངན་སྡིག་སྒྲིབ་དག། དེ་ལས་བརྟེན་ཏེ་གི་རང་གི་རྒྱུད་ལུ་ཐར་པའི་གི་ས་བོན་བཞག། དགེ་བ་དཔག་ཏུ་མེད་པ་ཅིག་བསགས་ཏེ་གི་སྦེ་ཏེ་ཕྱི་མ་ཏེ་ངན་སོང་གི་སྡུག་བསྔལ་ལ་སོགས་པ་མྱོང་མི་དགོ་པར་ཏེ་ད་ཨ་ནི་སྦེ་ཏེ་ད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་སྐྱེ་ནི་གི་ཏེ་མཛད་པ་འཕྲིན་ལས་དེ་སྦེ་སྟོནམ་ཨིན་པས། ཨ་ནི་འབདཝ་ད་ལུ་སངས་རྒྱས་ཀྱིས་སེམས་ཅན་འདི་ཚུ་འཁོར་བ་ལས་འདྲེན་འདྲེན་འདྲེན་ཟེརཝ་ད་ལུ་འདྲེན་ཐངས་འདི་ཏེ་ད་འགྲོ་ཡི་སྡུག་བསྔལ་ཕྱག་གིས་མི་སེལ་ཞིང་ཟེར། ཏེ་ད་སངས་རྒྱས་ཀྱིས་སེམས་ཅན་མར་འཁོར་བ་ལས་འདྲེན་ཐངས་འདི་ག་དེ་སྦེ་འདྲེནམ་སྨོ་ཟེར་བ་ཅིན་འགྲོ་ཡི་སྡུག་བསྔལ་འདི་ཕྱག་གིས་སེལ་ནི་མེད་ཟེར་མས་པ་ཏེ། ཏེ་ཐུབ་རྣམས་སྡིག་པ་ཆུ་ཡིས་མི་བཀྲུ་ཞིང་། འགྲོ་ཡི་སྡུག་བསྔལ་ཕྱག་གིས་མི་སེལ་ལ། ངེད་ཀྱི་རྟོགས་པའང་གཞན་ལ་སྤོ་མིན་ཏེ་ཟེར་བའི་སྐབས་དེ་ལུ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་འཁོར་བ་ལས་འདྲེན་ཐངས་འདི་ཏེ་ད་ཁྱེད་ཀྱི་སྡིག་པ་འདི་སངས་རྒྱས་ཀྱིས་ཆུ་བུམ་པ་གང་འབག་འོང་། དེ་གུ་ལས་མར་བླུགས། སྡིག་པ་འདི་ཆུ་བཤལ་བཏང་། ཁོ་གི་གཟུགས་ཁར་ཡོད་མི་གི་སྡུག་བསྔལ་ལུས་སེམས་ཀྱི་སྡུག་བསྔལ་ག་ཅི་ར་ཡོད་རུང་ཕྱག་གིས་ཨ་ནི་སྦེ་ཕར་བྱང་ན་ད་དོ་བཟུམ་སྦེ་བདག་བཞག་སྦེ་འབདཝ་མེན་པར་ཞིནམ་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ང་བཅས་སེམས་ཅན་འཁོར་བ་ལས་འདྲེན་ནི་ཟེར་མི་འདི་གཙོ་བོ་འདི་དགེ་སྡིག་བླང་དོར་གྱི་གནས་སྟོན་ཏེ་གི་སྦེ། ཏེ་ད་ངས་ནི་ཁྱོད་ལ་ཐར་པའི་ཐབས་བསྟན་གྱི། ཐར་པ་བདག་ལ་རག་ལས་ཤེས་པར་གྱིས་ཟེར། མ་པ་ཏེ་རང་གིས་ར་འབད་དགོ་པས། ཏེ་སྡིག་པ་དག་ནི་གི་ཐབས་འབད་རུང་རང་གིས་འབད་དགོ་པས། སངས་རྒྱས་ནི་གི་ཐབས་འབད་རུང་ལམ་འབད་སོ་ཅི་རུང་རང་གིས་ར་སྒྲུབ་དགོ་པས། ཨ་ནི་སྒྲུབ་ནི་གི་དོན་དག་ལུ་ཏེ་ཨ་ནི་ཐབས་འདི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་སྟོནམ་ལས་བརྟེན་ཏེ་གི་ཏེ་སེམས་ཅན་འཁོར་བ་ལས་འདྲེནམ་ཟེར་མི་འདི་ཨ་ནི། སེམས་ཅན་འཁོར་བ་ལས་འདྲེནམ་ཟེར་མི་འདི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་གྲུ་གྲངས་མེད་འགྲུལ་མི་ཅིག་འབག་འོང་སྦེ་སྦེ་གྲུ་ནང་བཙུགས་ཏེ་གི་སྦེ་ཏེ་ད་ཆུ་ཕར་ཁ་བསྐྱལ་ནི་མེན་མས། གནམ་གྲུ་གྲངས་མེད་འགྲུལ་མི་ཅིག་བདའ་འབག་འོང་སྦེ་མི་ཆ་མཉམ་ཏེ་སེམས་ཅན་ཆ་མཉམ་གནམ་གྲུ་ནང་བཙུགས་སྦེ་སྦེ་ཡར་དག་པའི་ཞིང་ཁམས་ནང་དེ་སྦེ་བསྐྱལ་ནི་མེན་མས་པ་ཏེ། ཏེ་འབད་ནི་འདི་རང་གིས་ར་འབད་དགོ་པས། སྲིད་པ་ལྷ་གིས་སྲིད་པའི་མ་པ་རང་གིས་སྲིད་དགོ་ཟེར་སླབ་དོ་བཟུམ་སྦེ་ར་ཨིན། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་རང་ལུ་ཐབས་སྟོན་ལམ་སྟོན་ཏེ་ད་ཐབས་ཤེས་སྟོན་བྱིན་ནི་སྨོ། དེ་འབདཝ་ད་ལུ་ལམ་འདི་རང་གིས་སྒྲུབ་དགོ་པས། ག་ཅི་ལས་བརྟེན་ཏེ་སྨོ། སྡིག་པ་འདི་ང་ར་གིས་བསགས་བསགསཔ་མས། ང་ར་གིས་བསགས་བསགས་པའི་སྡིག་པ་འདི་ང་ར་གིས་ར་ཏེ་ད་དག་དགོ་པས། དེ་བཟུམ་སྦེ་དགེ་བ་འདི་རང་གིས་སྒྲུབ་པ་ཅིན་སངས་རང་རྒྱས་ནི་མས། རང་སངས་རྒྱས་ནི་གི་དོན་དག་ལུ་སངས་རྒྱས་ནི་འདི་ལམ་འདི་རང་གིས་ར་སྒྲུབ་དགོ་ཟེར། ཆོས་རང་གིས་འབད་དེ་སངས་མ་རྒྱས་པ་ཅིན་རོགས་ཀྱིས་འབད་དེ་སངས་མི་རྒྱས་ཟེར། ཏེ་འཇིག་རྟེན་པའི་གི་གཏམ་དཔེ་སླབ་མི་འདི་ཨ་ནི་མས་པ། ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་སེམས་ཅན་ལུ་ཏེ་མཛད་པ་གང་ལ་གང་འདུལ་གྱི་སྒོ་ནས་ཐབས་ཤེས་ག་ཅི་གི་ཐད་ལས་དགེ་བ་ལུ་ག་དེམ་ཅིག་བསྐུལ་ཚུགས་ཚུགས་བསྐུལ། ཁོ་གི་རྒྱུད་ལུ་ག་དེམ་ཅིག་ཚོགས་བསགས་ཚུགས་བསགས་བཅུག། ག་དེམ་ཅིག་སྡིག་པ་སྤང་ཚུགས་སྤང་བཅུག་སྟེ་གི་སྦེ་ཐབས་ཤེས་འདི་ཨ་ནི་སྦེ་མཛད་མས་པ། ལྕགས་ཟམ་བཏགས་བཅུག། ལྷ་ཁང་བཞེངས་བཅུག། མཆོད་རྟེན་བཞེངས་བཅུག། ཨ་ནི་སྦེ་འབད་མི་འདི་ཚུ་གྲུབ་ཐོབ་རིན་པོ་ཆེ་ཏེ་ཆུ་བདའ་སྟེ་ལམ་མ་ཐལ་བར་ཟམ་བཏགས་བཅུག་མེན་མས། ཁོ་སྡོད་ས་མེད་པར་ལྷ་ཁང་རྐྱབ་བཅུག་བཅུག་མེན་མས། ཁོ་སྐོར་ར་རྐྱབ་ས་མེད་པར་མཆོད་རྟེན་བཞེངས་བཅུག་མེན་མས་པ། ཏེ་དེ་ཚུ་ཆ་མཉམ་ར་ཏེ་ང་བཅས་ར་ཆ་ཁྱབ་ཀྱི་ཚོགས་བསགས་ནི་དང་སྒྲིབ་པ་སྦྱང་ནི་གི་ཆེད་དུ་ལུ་སྦེ་ཏེ་དཔེར་ན་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ཟམ་བརྒྱད་བཏགས་ནུག། ཁོ་ར་བཞུགས་ས་བོད་ལུ་མས། ཡར་བོད་ལུ་ལོག་བྱོན་ནི་ནཱ་ལུ་ལྕགས་ཟམ་བཏགས་དགོ་པའི་དོན་དག་ག་ཅི་སྨོ། ང་བཅས་ར་ནཱ་ལུ་ཡོད་མི་གི་མི་འདི་ཚུ་ཆུ་ཡི་གི་འཇིགས་པ་ལས་སྐྱབས། གནས་སྐབས་ཆུ་ཡི་འཇིགས་པ་ལས་སྐྱབས་མ་ཚད་ཏེ་མཐར་ཐུག་ཨ་ནཱ་ལུ་འབྲེལ་བ་ཐོགས་རེ་ཐོགས་ཚད་ཅིག་སྟེ་སྲིད་པ་ཁམས་གསུམ་འཁོར་བའི་གི་སྡུག་བསྔལ་གྱི་ཆུ་བོ་འདི་ལས་གྲོལ་ཏེ་གི་སྦེ་ཏེ་ད་ཡར་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་འདི་ཚུ་ནང་སྐྱེ་ནི་གི་ཐུགས་སྨོན་རྣམ་པར་དག་པ་མཛད་དེ་གི་མཛད་བཞག་བཞགཔ་མས་པ། ཨ་ནི་སྦེ་འབདཝ་ད་ལུ་ཏེ་བླ་མ་གྲུབ་ཐོབ་འདི་ཚུ་གི་མཛད་པ་ལུ་ཏེ་ཁོ་ཏེ་སེམས་ཅན་ལུ་ཆོས་ཟེར་གནམ་མེད་ས་མེད་ག་ནི་ཡང་མ་ཤེས་པས། ག་ཏེ་འགྱོ་རུང་ཟམ་རྐྱབ་ནི་གི་ལཱ། ཏེ་ཁོ་རའི་གི་བློ་གྲོས་ལེ་ཤ་ཐོན་ནུག་པ། ཏེ་ང་བཅས་ཀྱི་བླམ་འདི་གིས་ང་བཅས་ལུ་ཆོས་གནང་ནི་མིན་ནུག་ཟེར། བཞེས་སྒོ་ནི་ཨིན་མས་མནོ་ཅིག་ག་ནི་ཡང་ཟ་ནི་མིན་ནུག་ཟེར། སྙིང་སྡུག་མེད་པར་ཏེ་དྲོ་པ་ནམ་ཤར་ཁའི་སྒོ་ལས་ཏེ་ད་སྟ་རི་དང་ལྟོ་ཚིགས་ཐོག་ཐབ་འདི་ཚུ་འབག་ལག་ས་ཐོན་མི་འདི་གིས་ལྟ་བུ་ན་བ་ཨ་ནི་སྦེ་ཨིན་མས་ཟེར། ད་ཨ་ནི་སྦེ་ཏེ་ལོག་ལྟ་སྐྱེས་ཏེ་གི་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཨ་ནཱ་ལུ་གནད་ཀྱི་གདམས་པ་འདི་ཚུ་ཏེ་མར་ལོག་ཤུལ་ཤུལ་ལུ་གསུངས་ནི་ཡོད། ད་ཨ་ནི་སྦེ་འབད་འབད་ཨ་ནི་ཆ་མཉམ་ར་ཏེ་ད་ང་བཅས་ར་ད་ཁོ་གི་སྐབས་ཀྱི་ཁོ་རའི་གི་མཛད་པ་འཕྲིན་ལས་ངོ་མ་འདི་ཏེ་ད་འཕགས་པ་སྤྱན་རས་གཟིགས་ཀྱིས་ལུང་བསྟན་མི་གི་དགེ་བ་རྣམ་པ་ལྔ་པོ་འདི་ཨིན་མས་པ། ཏེ་སྐུ་རྟེན་བཞེངས་ནི། གསུང་རྟེན་བཞེངས་ནི། ཐུགས་རྟེན་བཞེངས་ནི། གྲུ་དང་ལྕགས་ཟམ་རྐྱབ་ནི། དེ་ལས་སེམས་ཅན་ཚེ་ཐར་བཏང་ནི། ཨ་ནི་ལྔ་པོ་འདི་འཕགས་པ་སྤྱན་རས་གཟིགས་ཀྱིས་གྲུབ་ཐོབ་ལུ་ལུང་བསྟན་ནི། ཨ་ནི་ཁྱོད་ཀྱིས་གཙོ་བོ་འདི་ཨ་ནི་སྟོན། འགྲོ་བ་མི་ཡི་གི་དགེ་བ་ནང་ལུ་འགྲོ་བ་མི་ཡི་གི་རྟེན་ལུ་དགེ་བ་ལེ་ཤ་ཡོད་པའི་གི་ནང་ལས་ཨ་ནི་ལྔ་པོ་འདི་གཙོ་ཆེ། ཨ་ནི་ལྔ་པོ་འདི་གི་སྒོ་ནས་ ཏེ་སེམས་ཅན་སྡུག་བསྔལ་ལས་གྲོལ་ནི། ཨ་ནི་ལྔཔོ་འདི་གི་སྒོ་ལས་སེམས་ཅན་གྱི་རྒྱུད་ལུ་ཚོགས་བསག་ནི་སྒྲིབ་པ་སྦྱང་ནི་འདི་གཙོ་བོ་འདི་ཨ་ནི་ཨིན་ཟེར། ཏེ་ད་འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་གིས་ཡང་ནས་ཡང་དུ་ཏེ་གྲུབ་ཐོབ་རིན་པོ་ཆེ་ལུ་ད་ཨ་ནི་ཏེ་གདམས་པ་གནང་བཀའ་གནངམ་ལས་བརྟེན་ཏེ་ད་ཨ་ནི་གཙོ་བོ་བཏོན་ཏེ་གིས་ཁོ་རའི་གི་མཛད་པ་འདི་ག་ཏེ་འབད་ས་ཅི་རུང་དེ་ལས་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ཏེ་ད་འབུལ་བ་མང་ཤོས་ལྕགས་དང་ཤོག་ཀུ་ཨིན་ཟེར་མས་པ། ལྕགས་འདི་གིས་ཡར་ལས་ཕར་ཟམ་དང་ཤོག་ཀུ་འདི་གིས་བཀའ་འགྱུར་བསྟན་འགྱུར་བཞེངས། ད་འདི་ཚུ་ཆ་མཉམ་ར་དགེ་བ་ལུ་མ་པ་ཏེ་ཁོ་ར་བཞེངས་ནི་གི་དོན་དག་ལུ་ག་ནི་ཡང་མིན་འདུག། ཏེ་ད་ཨ་ནི་འདི་ཚུ་ཡང་ད་ང་བཅས་ར་གིས་ཏེ་ད་མནོ་བསམ་བཏང་ཤེས་པ་ཅིན་ཏེ་ད་ང་བཅས་ཀྱི་ནང་ལུ་ཏེ་ད་གྲུབ་ཐོབ་རིན་པོ་ཆེ་བཟུམ་ཅིག་བྱོན། ཞབས་ཀྱིས་བཅགས། ཁོ་ཞལ་མཇལ། གསུང་ཐོས། ཁོ་གི་གདན་ས་འདི་ཚུ་ད་རེས་ནངས་པ་མཇལ་ནི་ཡོད། ཁོ་གིས་བཅགས་བཅགས་པའི་གི་ཟམ་གྱི་ལྕགས་ཐག་འདི་ཚུ་ད་རེས་ནངས་པ་ང་བཅས་ར་མཐོང་ནི་ཡོདཔ་ཙམ་ཅིག་གིས་ཧེ་མ་ང་བཅས་ར་གྲུབ་ཐོབ་རིན་པོ་ཆེ་གི་ཏེ་ད་སློབ་མ་ཨིན་མི་གི་ཏེ་ད་དེ་མི་ཨིནམ་འོང་ག་ཡང་མི་ཤེས་ཟེར་ཞུ་ནི་སྦེ་ཨིན། དེ་སྦེ་ཏེ་ཕ་རི་ལས་ཡོད་པའི་གི་དོ་དང་དེ་ལས་ལྕགས་ཀྱི་ཁུར་ཆ་འདི་ཚུ་ཆ་མཉམ་ར་ཏེ་ད་ཨ་ནི་བདག་པོ་རབ་བརྟན་འཕགས་ཟེར་མི་འདི་གིས་ཏེ་ཁོ་གི་འོ་ལག་དཀྱིལ་ཆོག་སྦེ་ཏེ་བཀའ་གནང་། ཏེ་ཨ་ནི་སྦེ་མར་ལས་སྦེ་ཏེ་ཁོ་གི་འོ་ལག་གིས་སྦེ་དོ་འདི་ཚུ་ཆ་མཉམ་ར་ཏེ་ཡར་དཔལ་ཆུ་བོ་རི་ལུ་བསྐྱལ་ཡི་ལོ་རྒྱུས་མས། ཏེ་ཡར་ལུ་བསྐྱལ་ཞིནམ་ལས་ཏེ་ཡར་ལུ་ཟམ་རྐྱབ། ཟམ་ཏེ་ཧེ་མ་ལས་ཏེ་ད་ཟམ་ཕར་ལས་ཚུར་ལས་ཀྱི་ཟམ་གྱི་ལྷ་བཏགས་ས་གི་རྩིགཔ་འདི་ཚུ་ཡང་ག་ར་གྲུབ་སྦེ་སྦེ་ད་ཨ་ནི་སྦེ་དེ་ལས་ཏེ་ད་ལྕགས་ཐག་འཐེན་རནམ་ད་ལུ་ད་ཨ་ནཱ་ལུ་ཆེ་དེ་ནང་ལུ་མི་མེདཔ་མ་ཤེས་ཡོད་ཚད་ཅིག་ཆ་མཉམ་ར་ཨ་ནི་ལྕགས་ཐག་འཐེན་ས་ལུ་བཅའ་མར་གཏོགས་དགོ་ཟེར་གྲུབ་ཐོབ་པ་གིས་ཅི་སྨོ་ཟེར་བ་ཅིན་ང་བཅས་ར་ཨ་ནི་བཟུམ་མའི་གི་དགེ་བའི་གི་ལཱ་སྟོབས་ཆེ་དྲགས་འབད་ས་ལུ་རང་གིས་ཨ་ནི་ལགཔ་ཆུང་ཀུ་ཅིག་བཀལ་ཏེ་མ་ཤེས་ས་ཅི་རུང་ར་ཏེ་ང་བཅས་ཀྱི་རྒྱུད་ལུ་གནམ་མེད་ས་མེད་ཀྱི་ཏེ་ད་སྒྲིབ་པ་སྦྱོང་ནི་གི་ཐབས་ཏེ་དེ་བ་ལྷག་མེདཔ་ཨིན་ཟེར་མས་པ། ཨ་ནི་འབདཝ་ད་ང་བཅས་ར་ད་རེས་ནངས་པ་ཨ་ནི་རོགས་ཀྱི་དགེ་བ་སྟོབས་ཆེན་པོ་འབད་ས་ལུ་པ་རང་གིས་གནམ་མེད་ས་མེད་སྦོམ་འབད་མ་ཚུགས་ས་ཅི་རུང་ང་བཅས་ར་ག་ཏེ་ཀུ་ཏེ་འགྱོཝ་ད་རུང་ལ་ལུ་ཅིག་ཁར་ལྷ་ཁང་བཞེངས། ལ་ལུ་ཅིག་ཁར་མཆོད་རྟེན་བཞེངས། ལ་ལུ་ཅིག་ཁར་ཟམ་རྐྱབ་སྦེ་སྡོདཔ་མས་པ་སྨོ། ད་ཨ་ནི་སྦེ་འབདཝ་ད་ལུ་རང་གིས་གནམ་མེད་ས་མེད་སྦོམ་འབད་མ་ཚུགས་པའི་འོག་ལུ་རྡོ་ཅིག་ཨིན་རུང་འཐུ་སྟེ་ཏེ་ཨ་ནི་ཚུ་ནང་ལུ་བཙུགས་ཚུགསཔ་སྦེ་ཏེ་བཅའ་མར་གཏོགས་ཚུགསཔ་སྦེ་འབད་དགོ་ཟེར། ད་ཨ་ནི་གནམ་མེད་ས་མེད་རང་གི་རྒྱུད་ལུ་ཐར་པའི་གི་ས་བོན་བཞག་པའི་གི་ཏེ་ད་དགེ་བ་ཁྱད་པར་ཅན། རང་གི་སྒྲིབ་པ་ཏེ་ད་སྦྱོང་ནི་གི་ཐབས་ཏེ་ཁྱད་པར་ཅན་འདི་ཚུ་ཨ་ནི་མས་པ། ད་ཨ་ནི་ལས་བརྟེན་ཏེ་གིས་གྲུབ་ཐོབ་རིན་པོ་ཆེ་གིས་མི་འདི་ཚུ་ཏེ་ད་ཡར་ལུ་ཡོད་མི་མ་ཤེས་ཡོད་ཚད་ཅིག་ཆ་མཉམ་ར་ད་འབདན་ཐགཔ་འབག་ལྕགས་ཐག་འཐེན་པར་ཤོག་ཟེར། ད་ཨ་ནི་གི་སྐབས་ལུ་ཡར་ལུ་ཏེ་ཡོད་མི་གི་མི་འདི་ཚུ་རང་རང་སོ་སོ་གི་སྒྲིབ་པ་སྦྱང་ནིའི་ཆེད་དུ་ཨིན་ཟེར། ད་ཟངས་ལོ་ཆུ་ཤིང་ལོ་གོང་དཀར་ལོ་སྨྱུག་བ་ལོ་ཟེར་ད་ཨ་ནི་ལས་ག་ཏེ་ཀུ་ཏེ་ལས་གཡུས་ལས་འོང་མི་གི་མི་བརྒྱ་ཕྲག་སྦེ་ཡོད་དོ་མས། ཏེ་མི་ཆ་མཉམ་བསགས། དེ་ལས་ཏེ་དེ་ནས་ད་འབདན་ཆ་མཉམ་ཐོན་ཤིག་ཟེར། ཏེ་ལྕགས་ཐག་ད་ང་བཅས་ད་རེས་ཏེ་ད་རེས་བཟུམ་སྦེ་ཏེ་འཕྲུལ་སྟོབས་ག་ནི་ཡང་མིན་འདུག་པ། ཏེ་ཨིན་ཅི་མིན་ཅི་དང་ཕུ་ཏེ་ལྕགས་ཐག་མི་གིས་ར་འཐེན་དགོ་པས་སྨོ། ད་ཨ་ནི་ལྕགས་ཐག་གིས་ཏེ་མགུ་ཏོ་གུ་ཏེ་ཐགཔ་བཏགས། དེ་ལས་ཏེ་ཡར་ཟམ་ཏེ་ཟམ་བཏགས་ནི་འབདཝ་ད་ལུ་ཏེ་ཉིནམ་གསུམ་ཡར་སོང་རུང་ལྕགས་ཐག་ཡར་བཏགས་མ་ཚུགས། ཁྲིད་ཁྲིད་སྐབས་སུ་ཐགཔ་ཆད། ཁྲིད་ཁྲིད་སྐབས་སུ་ལྕགས་ཐག་ཆུ་ནང་ཤོར། ག་དེ་སྦེ་འབད་རུང་འབད་མ་ཚུགས་པར་ཏེ་དེ་ཅིག་བར་ན་ཀོ་ལས་རོགས་དགའཝ་ཅིག་ཏེ་ཆུ་ནང་ཤོར་ཤི་ཡི་གི་ལོ་རྒྱུས་མས། ཏེ་དེ་ཤི་མི་འདི་གནམ་མེད་ས་མེད་ཁག་ཆེ་མས་སྨོ་ཤིག། ཏེ་ད་ཁོ་ཆུ་ནང་ཤོར་ཤི་ཡི་གི་ད་རེས་ཀྱི་ཚེ་འདི་འབད་ས་ནི་ཤི་བའི་རྫོགས་སྨོ། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་དག་པའི་གི་ཞིང་ཁམས་ནང་སྐྱེ་འོང་། ད་ཨ་ནི་སྦེ་འབད་འབད་འབད་ད་དེ་ལས་ད་མི་འདི་ཚུ་ཏེ་ག་ར་ཧ་ལས་པའོ། དེ་བཟུམ་མའི་གི་ལྕགས་ཐག་སྦོམ་ཆུང་ཉམས་སྨོ། ཏེ་ཡར་ལས་ཕར་གྱི་ཆུ་འདི་ནི་ཏེ་ཆུང་ཀུ་མེན་མས་པ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཏེ་འབད་ཚུགས་པའི་ལཱ་མེན་མས་ཟེར། ཏེ་དེ་ལས་ཏེ་ད་ཏེ་ང་བཅས་ར་བུང་ཟེར་ཟེར་བའི་ལཱ་ཅིག་འོང་མས། ད་ད་ཕྱི་ག་ནི་མེད་པར་ད་དགའཝ་ཅིག་ད་ཆུ་ནང་ཨ་ནི་སྦེ་ཤི་ཟེར། ད་ད་ར་ང་བཅས་ར་ཤི་ནི་ཉེན་ཁ་འདུག་ཟེར། ད་ཏེ་ལྕགས་ཟམ་འདི་བཏགས་མི་བདེ་མས་ཟེར། ག་ར་རི་ཐ་ར་ཆད། ཏེ་མི་ག་ར་རོགས་ཏེ་རང་རང་སོ་སོ་ཏེ་གི་ཡར་སོང་ག་ཡ་ཨའོ་ཁོ་རེ། ཏེ་མི་ལཱ་ཏེ་རྒྱུན་ཁུངས་མེད་པའི་ལཱ་མས་ཟེར། རང་བུང་ཟེར་ཟེར་བའི་ལཱ་མས་ཟེར། ད་ཨ་ནི་སྦེ་འབད་འབད་འབད་ད་ཨ་ནི་གི་ཚུ་ཕྱི་རུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ལུ་ཏེ་གསོལཝ་བཏབ་གཏོར་མ་ཕུལ། ཏེ་ད་ཨ་ནི་གི་ཁོ་ར་གི་ཞབས་སར་ཡོད་མི་གི་སློབ་མ་གྲྭ་པ་འདི་ཚུ་དང་ལཱ་འབད་མི་བཟོ་བོ་འདི་ཚུ་ཆ་མཉམ་ཡར་བཀུག། ཏེ་ཡར་སྐུ་དྲུང་དང་འཛོམས་ནང་ལུ་ཏེ་ད་ཁྱེད་ར་ཆ་ཁྱབ་ད་རེས་ཨ་ནི་སྡོད་ཤིག་ཟེར། ཏེ་ཁོང་ཆ་མཉམ་ཡར་འཛོམས་ཨ་ནི་སྦེ་སྡོད་སྡོད་ཀྱི་བར་ན་ཁོ་ལུ་ལྕགས་ཐག་གི་སྐད་སི་ལིང་སི་ལིང་ཚར་གཉིས་གསུམ་ཅིག་ར་ཐོན་ཡི་ཟེར་མས། ད་ཨ་ནི་སྦེ་ཐོནམ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་ད་རིས་འབདན་ཏེ་ཁྱེད་ཆ་ཁྱབ་ག་ཏེ་མ་འགྱོ་སྨ་རེ། ད་ཁྱེད་ར་ཆ་ཁྱབ་ཆ་མཉམ་ཨ་ནཱ་སྡོད། ཨ་ནཱ་སྡོད་ས་ནང་ལས་སྤར་ར་མ་སྤར་བར་དྲོ་པ་ནམ་ལངས་ཉིམ་ཤར་གྱི་རྩེ་ལས་སུ་ཉིམ་མ་ཐོན་གྱི་ནང་འཁོད་ལུ་ཨ་ནཱ་ལུ་སྡོད་དེ་གིས་མ་ཡེངས་པར་སྐྱབས་འགྲོ་འགྲོ་དོན་མཁའ་ཁྱབ་མ་འདི། མ་ནམ་ཕྱི་ནང་གསང་བའི་སྐྱབས་འགྲོ་འདི། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། སངས་རྒྱས་ཆོས་དང་དགེ་འདུན་རྣམས་ལ་སྐྱབས་སུ་མཆིའོ། བླ་མ་ཡི་དམ་མཁའ་འགྲོའི་ཚོགས་ལ་སྐྱབས་སུ་མཆིའོ། རང་སེམས་སྟོང་གསལ་ཆོས་ཀྱི་སྐུ་ལ་སྐྱབས་སུ་མཆིའོ་ཟེར་མི་ཨ་ནི་སྐྱབས་འགྲོ་འདི་ཏེ་མ་ཆད་པར་སྦྱང་སྡོད་ཤིག་ཟེར། རྟེན་འབྲེལ་ཡོད་ད་རེས་ཁྱེད། ང་སླབ་མི་འདི་གི་ཁ་ཉན་སྨ་རེ། ག་ར་ནཱ་ལས་ལོང་སྟེ་མ་འགྱོ་ཟེར་ཏེ་བཀའ་གནང་བཞག་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་བྱོན་སོང་ནུག། གྲུབ་ཐོབ་རིན་པོ་ཆེ་མར་བྱོན་མི་གོ་ལས་ཏེ་ལྷ་སྲིན་སྡེ་བརྒྱད་འདི་ཚུ་ལུ་བཀའ་གནང་། ལྷ་སྲིན་སྡེ་བརྒྱད་འདི་ཚུ་གིས་ཏེ་ལྕགས་ཐག་འདི་ཚུ་བཏགས་པའི་གོ་ལས་ལྷ་སྲིན་སྡེ་བརྒྱད་ཏེ་བོད་ཀྱི་ལྷ་སྲིན་སྡེ་བརྒྱད་ཏེ་ཆ་མཉམ་ར་འདུས་ཏེ་ལྕགས་ཐག་འཐེན་བཅུག་གོ་ལས་ཏེ་ད་ལྕགས་ཐག་འདི་ཚུ་འཐེན་ནི་ཏེ་ཅིག་གི་ནང་འཁོད་ལྷ་སྲིན་སྡེ་བརྒྱད་འདི་ཚུ་གིས་ཡར་ལྕགས་ཟམ་བཏགས། དེ་ལས་ལྷ་སྲིན་སྡེ་བརྒྱད་འདི་ཚུ་ལས་ཏེ་གྲུབ་ཐོབ་རིན་པོ་ཆེ་ཐུགས་མཉེས། དེ་ལས་ཁོང་ལུ་གཏོར་མ་དང་གསེར་སྐྱེམས་འདི་ཚུ་རྒྱས་པ་སྦེ་གནང་སྦེ་སྦེ་ཏེ་དེའི་ནངས་པ་དྲོ་པ་ཉིམ་རྩེ་ཤརཝ་ཅིག་དེ་ལས་ཡར་ལས་ཏེ་སྐྱབས་འགྲོ་སྦྱང་མི་གི་ཏེ་སློབ་མ་དང་གྲྭ་པ་དང་ཏེ་བཟོ་བོ་འདི་ཚུ་ཡང་ད་རུང་ག་ཅི་མི་འདི་འབད་ཡི་ག་ཟེར། ཏེ་ད་གྲུབ་ཐོབ་དམ་ཆོས་ག་ཅི་མཛད་ཅི་ག་ཟེར་ལྕགས་ཐག་གི་སྐད་ཅིག་གོ་ཡི་ཟེར། ཏེ་ག་ར་དེ་ལས་ཏེ་ཨ་ནི་སྦེ་ཏེ་དེམ་སྦེ་ཏེ་ཉི་མ་རྩེ་ཤར་ལུ་མར་ཏེ་གྲྭ་པ་དང་བཟོ་བོ་འདི་ཚུ་མར་ལྟ་ཡི་གོ་ལས་ཏེ་ཨིན་མས། ཏེ་གྲུབ་ཐོབ་ག་ཏེ་བཞུགས་ཡོད་ག་ཟེར་ཏེ་ཤུལ་ཤུལ་ད་ལྟ་བར་འགྱོ་གོ་ལས་ཏེ་མར་ལྕགས་ཟམ་ཡང་ཏེ་བཙུགས་ད་ནུག་ཟེར་མས། ལྕགས་ཐག་ཕར་ཚུར་བསྒྲིང་ལྕགས་ཟམ་བཏགས། གྲུབ་ཐོབ་རིན་པོ་ཆེ་ཁོ་ར་ཏེ་ལྕགས་ཟམ་བཙུགས་པའི་གི་སྐབས་ལུ་ཏེ་ད་ལྕགས་ཟམ་འདི་ཚུ་ལྷ་སྲིན་སྡེ་བརྒྱད་ཀྱིས་འཐེན་འཐེནམ་མས་ཨིན་མས། གྲུབ་ཐོབ་རིན་པོ་ཆེ་ཁོ་ར་ལག་རྒྱབ་སྦེ་བཞུགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་ཡར་དཔལ་ཆུ་བོ་རི་གི་གདོང་ཁ་ལུ་ཡོད་མི་གི་ལྕགས་ཟམ་འདི་ཡར་གྱི་གྲྭ་པ་དང་བཟོ་བོ་འདི་ཚུ་གིས་ང་བཅས་ལྕགས་ཐག་འདི་ཨ་ནི་སྦེ་བཏགས་ཅི། ལཱ་ཨ་ནི་སྦེ་འབད་ཡི་ཟེར་ག་གིས་སླབ་ནི་མེད་ཟེར་མས། ཏེ་ཡར་གྱི་ཟམ་འདི་ལྕགས་ཐག་འདི་ལྷ་སྲིན་སྡེ་བརྒྱད་ཀྱིས་བཏགས་བཏགསཔ་འབད་ནི་འདི། ད་ཨ་ནི་ཟམ་འདི་གྲུབ་སྦེ་སྦེ་དེ་ལས་བཀྲ་ཤིས་མངའ་གསོལ་གྱི་རབ་གནས་འབད་བའི་སྐབས་ལུ་ཏེ་ད་ཟམ་གྱི་གཡས་ཁ་ཐུག་ལུ་གྲུབ་ཐོབ་ཅིག་གཡོན་ཁ་ཐུག་ལུ་གྲུབ་ཐོབ་ཅིག་གྲུབ་ཐོབ་ཁོ་ར་སྐུ་གཉིས་སྦེ་སྤྲུལ། གྲུབ་ཐོབ་སྐུ་རེ་རེ་སྤྲུལ་ཏེ་བཞུགས། དེ་ལས་ཏེ་ཟམ་ཕུང་ཟམ་གྱི་ནང་ལས་ཕར་ཏེ་ད་ཆ་མཉམ་ར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་གིས་ལྟེམ་ལྟེ་སྦེ་འཇའ་ཚོན་སྣ་ལྔའི་གུར་ཕུབ་པའི་ནང་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་ཁོ་ར་གི་དབུ་ལས་ཕར་ཏེ་རྒྱལ་བ་རིགས་ལྔ་ཡབ་ཡུམ། དེ་བཟུམ་སྦེ་དེ་གི་བར་ན་ལུ་རྒྱ་གར་གྱི་གྲུབ་ཐོབ་80་ཆ་མཉམ་ཡར་བྱོན་ནུག་ཟེར་མས་ཏེ། ད་ཨ་ནི་སྦེ་འབད་དེ་ལས་ཏེ་ཟམ་གྱི་རྡོ་མར་ད་ང་བཅས་ར་ད་རེས་ནངས་པ་ཏེ་ད་ཟམ་ཟེར་མི་ཚུ་གྲུབ་ཐོབ་ཀྱིས་བཏགས་མི་གི་ཟམ་འདི་ཚུ་ཏེ་ང་བཅས་ར་སྐུ་གསུང་ཐུགས་ཀྱི་རྟེན་བཟུམ་ཅིག་ར་མས་པ། ཨ་ནི་རབ་གནས་མཛད་པའི་སྒོ་ལས་མར་ཟམ་གྱི་རྩ་བ་ལུ་རྩིགཔ་བཞག་མི་གི་རྩིགཔ་འགྱམ་གྱི་རྡོ་རེ་རེ་ནང་ལུ་ཡི་དམ་གྱི་ལྷ་རེ་རེ་གསལ་ཏེ་གི་སྦེ་ད་ཨ་ནི་སྦེ་རབ་གནས་མཛད་པས་ཟེར། ཏེ་ད་ང་བཅས་ར་ཡར་ལྕགས་ཐག་གཏོགས་པ་ཅིན་འདི་ལོག་སྡིག་པ་འོང་། ཏེ་ཐ་ན་གཞན་འདི་ལུ་ཏེ་ད་མར་ལྕགས་ཟམ་གྱི་རྩ་བར་རྩིགཔ་བཞག་བཞག་པའི་གི་རྡོ་ཅིག་ར་ཏེ་ང་བཅས་ཀྱིས་དེ་དཀྲོག་སྟེ་འབད་ས་ཅིག་རུང་དེ་ལུ་ཡང་ཏེ་སྐུ་གསུང་ཐུགས་ཀྱི་རྟེན་ཞེས་པའི་གི་སྡིག་པ་ཕོག་ནི་མས་པ་ཏེ། ད་ཨ་ནི་སྦེ་འབད་ད་ཨ་ནི་ཏེ་ད་འབད་ལས་ཏེ་དེ་ལས་ཆུ་བོ་ཆེན་པོ་ལུ་ད་ཨ་ནི་རབ་གནས་འདི་འབད་ཡི་གི་བྱིན་རླབས་འདི་གི་ལོ་རྒྱུས་སླབ་མི་དགོ་པས། རབ་གནས་འདི་འབད་ཨ་ནི་འབད་ཏེ་གྲུབ་ཐོབ་རིན་པོ་ཆེ་གིས་ཕྱག་འབྲུག་གཏོར་བའི་སྒོ་ལས་ཨ་ནི་དཔལ་ཆུ་བོ་རི་གི་ནང་ལས་མར་ཆུ་སྦོམ་ཅིག་འདུག་པ་ཏེ། ད་ཨ་ནི་བོད་ཀྱི་ད་ཆུ་ཆེན་གཡས་རི་གཙང་མའི་ནང་ག་ཅི་ཨིན་ན་མ་ཤེས། ཏེ་ད་ཆུ་གི་མིང་ང་བཅས་ཀྱིས་མི་ཤེས་པས། ཨ་ནི་ཆུ་དེ་མར་འགྱོ་འགྱོཝ་ར་ཨ་ནི་རབ་གནས་འདི་འབད་བའི་གནས་སྐབས་ནང་ལུ་ཆུ་མར་མ་འགྱོ་བ་ཅིན་ཡར་ཨ་ནི་སྦེ་ཏེ་འཁྱིལ་ཏེ་གི་གྲུབ་ཐོབ་རིན་པོ་ཆེ་ཡར་ལས་མར་ཏེ་ད་ང་བཅས་ར་ཡི་དམ་རྩ་གསུམ་རྒྱལ་བ་རྒྱ་མཚོ་ལུ་གསོལཝ་བཏབ། བཀྲ་ཤིས་པའི་འབྲུ་འདི་ཚུ་གཏོར། བཀྲ་ཤིས་ཀྱི་ཚིགས་སུ་བརྗོད་པ་འདི་ཚུ་བརྗོད་པའི་སྒང་ལས་ཏེ་གནང་མི་སྒང་ལས་ཕྱག་འབྲུག་འདི་ཚུ་གནང་མི་སྒང་ལས་ཏེ་ཆུ་མར་འགྱོ་འགྱོ་བའི་ཆུ་ཡར་འཁྱིལ་ཏེ་གི་སྦེ་ཏེ་ཨ་ནི་སྦེ་སྡོད་པའི་གི་ལོ་རྒྱུས་མས། ད་ཨ་ནི་གི་ཚེ་ནང་ལུ་ག་ཏེ་ཧེ་མ་ཏེ་འཇིག་རྟེན་གྱི་ཁམས་ནང་ལུ་མེད་མི་གི་སྤོས་ཀྱི་དྲི་ཞིམ། དེ་ལས་ག་ཏེ་མ་གོ་གི་རོལམོ་དང་རྒྱ་གླིང་ཆོས་ཉིད་ཀྱི་རང་སྒྲ་འདི་ཚུ་བསམ་གྱིས་མི་ཁྱབ་པ་སྦེ་ཏེ་གོ་བའི་ཁར་ལུ་ཏེ་ཡར་ནམ་མཁའ་གི་ཉིམ་དེ་ཏེ་སྔར་དང་མ་འདྲཝ་གི་འོད་ཟེར་ཏེ་ལྷག་པར་དུ་འཕྲོ། ཏེ་དེ་གི་ཕྱི་ལས་ཏེ་འཇའ་ཚོན་སྣ་ལྔ་གི་འཇའ་ཕུབ་སྟེ་གི་སྦེ་ཏེ་ད་ཨ་ནི་གི་སྟེང་འོག་ཕྱོགས་བཅུ་ཐམས་ཅད་ལུ་འཕྲོ། ཏེ་དེ་ནང་ལུ་གནམ་མེད་ས་མེད་ཀྱི་ཏེ་རྫུ་འཕྲུལ་ཡ་མ་ཟུང་སྨོ། ཡར་ནམ་མཁའ་ལུ་བལྟ་བ་ཅིན་ཉིམ་ཞག་གི་གུ་སྤྲིན་གྱི་བར་ན་འོད་ཟེར་ཁ་དོག་ལྔ་ལྡན་གྱི་སྦུག་ལས་ཕར་སངས་རྒྱས་དང་བྱང་ཆུབ་སེམས་དཔའི་གི་སྐུ་རང་རང་སོ་སོ་གི་ཏེ་ལས་སྒྲིབ་ཆེ་ཆུང་དག་མ་དག་ལས་བརྟེན་ཏེ་ལ་ལུ་ཅིག་གིས་རྒྱ་གར་གྱི་གྲུབ་ཐོབ་80། ལ་ལུ་ཅིག་གིས་རྒྱལ་བ་རིགས་ལྔ་ཡབ་ཡུམ། ལ་ལུ་ཅིག་གིས་གྲུབ་ཐོབ་པའི་སྐུ་བརྒྱ་ཕྲག་བརྒྱ་ཕྲག་སྦེ་ཨ་ནི་སྦེ་མཇལ། ཏེ་དེ་ཚེ་དེ་ནང་ལུ་ཏེ་ཟམ་གྱི་རབ་གནས་འབད་ཡི་ཟེར་ཏེ་བལྟ་མ་ཚུགས་པས་ཟེར་མས། ཏེ་ག་དེ་སྦེ་ར་ཨིན་རུང་ཨིན་མས། ད་ཨ་ནི་སྦེ་འབད་ཐ་ན་གཞན་འདི་ལུ་ཏེ་མར་འགྱོ་འགྱོ་གི་ཆུ་སྨད་ཡར་ལོག་སྟེ་གི་སྦེ་གཡས་སྐོར་སྦེ་འཁྱིལ། གྲུབ་ཐོབ་ལུ་གུས་ཞབས་འབད་ཡི་ཚུལ་སྦེ་ཨ་ནི་སྦེ་འབད། ད་ཨ་ནཱ་ལུ་ཏེ་རབ་གནས་འབད་ཡི་ཟེར་ལྕགས་ཟམ་འདི་བཏགས་སྦེ་ཏེ་རབ་གནས་འབད་ཡི་ཟེར། དེ་ལས་ཏེ་དེ་ནང་ལུ་ཡོད་པའི་གི་ད་གྲུབ་ཐོབ་རིན་པོ་ཆེ་ཁོ་རའི་གི་སློབ་མ་གྲྭ་པ་ཏེ་བཟོ་བོ་འདི་ཚུ་ཆ་མཉམ་གྱིས་རང་སོ་སོ་གི་མཐོང་སྣང་མ་འདྲཝ་མ་འདྲཝ་སྦེ་ཏེ་མཇལ། གནམ་མེད་ས་མེད་ཧེ་མ་འདི་ཏེ་ག་ཡི་ཁ་ཐུག་འབག་སྟེ་སྡོད་འོང་མས། ཏེ་ཁོ་གིས་ལཱ་ལུ་རྫོགས་པས་ཟེར་འོང་མི་མནོ་ཟེར། ཉིན་དུ་མེད་པར་ས་ལ་རྡོ་ལ་ཨིན་མས་ཟེར། ཡང་ལྕགས་ཐག་བཏགས་དགོ་པས་ཟེར། ཡང་རྡོ་འཐུ་དགོ་པས། ཡང་ས་བརྐོ་དགོ་པས་ཟེར། ད་ཨ་ནི་གི་ཚེ་ནང་ལུ་ཝའི་ང་བཅས་ཨ་ནི་བཟུམ་གྱི་བཅའ་མར་གཏོགས་ཏེ་སྐལ་བ་བཟང་ནུག་སྨ་རེ། ང་མི་ལུས་རིན་པོ་ཆེ་ཐོབ་པ་ལུ་དོན་དག་ལྡན་ནུག། དེ་བཟུམ་མའི་གི་བླ་མ་སངས་རྒྱས་སྐུ་དངོས་ཅིག་དང་མཇལ་ཏེ་གི་ང་རེ་དགའ་ཟེར་ཆ་མཉམ་ར་ཏེ་ད་སེམས་སྤྲོ་བ་སྐྱེས། དཔག་ཏུ་མེད་པའི་གི་དད་པ་སྐྱེས་ཏེ་གི་སྦེ་ཏེ་ཤིན་ཏུ་མོས་པ་བྱུང་ཡི་ཟེར་ལོ་རྒྱུས་མས། ད་ཨ་ནཱ་ལས་སྦེ་ཏེ་ད་གྲུབ་ཐོབ་རིན་པོ་ཆེ་གནམ་མེད་ས་མེད་ཐུགས་མཉེས། ཡ་སངས་རྒྱས་ཀྱི་བསྟན་པ་དར་ཞིང་རྒྱས། ཏེ་ཕྲིན་ལས་ཕྱོགས་བཅུར་ཁྱབ་པའི་གི་རྟེན་འབྲེལ་ཨིན་ཟེར། ད་ཨ་ནི་སྦེ་ཏེ་ད་གྲུབ་ཐོབ་རིན་པོ་ཆེ་ཁོ་རའི་གི་ལུང་བསྟན་གསལ་བའི་སྒྲོན་མེ་ནང་ལས་ ཏེ་ད་ཕྲིན་ལས་གནས་ནི་ཆུ་བོ་རི་ཟེར་ཏེ་དཔལ་ཆུ་བོ་རི་འདི་ཏེ་གྲུབ་ཐོབ་རིན་པོ་ཆེ་གི་ཕྲིན་ལས་ཀྱི་གནས་ཨིན་ཟེར་གསུངས་དོ་བཟུམ་སྦེ་ར་ཏེ་ཨ་ནི་སྦེ་ར་བྱུང་ཡི་གི་ལོ་རྒྱུས་མས། དེ་ལས་ཏེ་ད་དཔལ་ཆུ་བོ་རི་ལུ་ལྕགས་ཟམ་བཏགས་ཚར་ནུག། ད་དེ་ནང་ལུ་གྲུ་ཅིག་ད་བཙུགས་དགོ་པས་མནོ་སྟེ་གི་སྦེ་ད་ང་བཅས་ར་ལྕགས་ཟམ་འདི་གུ་ལུ་འབད་ད་མི་འགྱོ་ནི་མ་གཏོགས་ཅིག་པོ་ཁུར་ཆ་སྦོམ་འདི་ཚུ་ཕར་ཚུར་བསྐྱལ་དགོ་པ་ཅིན་ལྕགས་ཟམ་གུ་ལཱ་ཁག་འདུག་པ་ཏེ། ལྕགས་ཟམ་གནམ་མེད་ས་མེད་ཀྱི་གཡུག་སྟེ་ད་ཨ་ནི་སྦེ་འབད། ཏེ་ལ་ལུ་ཅིག་ལྕགས་ཟམ་གུ་ལུ་མར་མགུ་ཁུར་མར་ཆུ་ནང་འབོ་ཏོ་རེ་ལོ་རྒྱུས་འདུག་སྨོ། ད་ཨ་ནི་སྦེ་འབད་འབད་འབད་ད་ཨ་ནི་ང་བཅས་ར་མི་ལེ་ཤ་སྦེ་འགྱོ་དགོ། དེ་བཟུམ་སྦེ་ཅ་ལ་ཏེ་ཕར་ཚུར་སྐྱེལ་འདྲེན་ལེ་ཤ་འབད་དགོ་པ་ཅིན་ཏེ་ཨ་ནི་གྲུ་འདི་ར་དགོ་པས་པ། ད་གྲུ་ཤན་ཅིག་བཙུགས་དགོ་ནི་མས་མནོ། ཏེ་ད་ཨ་ནི་གྲུ་ཤན་ཟེར་བའི་སྐབས་སུ་ལུ་ཨ་ནི་མས་པ། གྲུ་ཟེར་མི་འདི་དང་ཕུ་བོད་ལུ་འབད་བ་ཅིན་ཨ་ནི་ཀོཝ་གིས་བཟོཝ་མས། ཨ་ཙི་ཙི་ཆུང་ཀུ་མས་གྲུ་ཟེར་མི་འདི། གྲུ་ཟེར་མི་འདི་ཆུང་ཀུ་མས། དེ་ནང་ལུ་མི་གསུམ་གསུམ་བཞི་བཞི་རེ་འཛུལ་ཏེ་གི་སྦེ། ཤན་ཟེར་མི་འདི་ཨ་ནི་ཤིང་གིས་སྦེ། ཏེ་ཨ་ནི་ད་རེས་མར་རྒྱ་གར་གྱི་གྲུ་བཟུམ་སྦེ་ར་ཏེ་ཨ་ནི་ཤིང་གིས་སྒྲིག། ཏེ་ཨ་ནི་སྒྲིག་ཁ་རྐྱབ། ཏེ་ཨ་ནི་སྦེ་བཟོ། དེ་ཚུ་ནང་ལུ་ཏེ་ཁུར་ཆ་ཡང་ལེ་ཤ་བཀལ་བཏུབ། དེ་བཟུམ་སྦེ་མི་ཡང་ལེ་ཤ་འཛུལ་འགྱོ་བཏུབ་མི་འདི་ལུ་ཤན་ཟེར། ཏེ་གྲུ་ཟེར་མི་འདི་ཨ་ནི་ཀོཝ་གིས་སྦེ་བཟོ། ཏེ་ཀོཝ་གིས་འབད་དགོཔ་ལས་མི་རེ་རེ་གཉིས་གཉིས་རེ་རེ་བཀལ་སྦེ་ཏེ་ཁུར་ཆ་ཡང་གནམ་མེད་ས་མེད་འབག་མི་བཏུབ་དོ་མས། ད་ཨ་ནཱ་ལུ་ད་གྲུ་ཤན་ད་གྲུ་ཡང་བཙུགས་དགོ་པས་ཤན་ཡང་བཙུགས་དགོ་པས་ཟེར་ཏེ་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་ཨ་ནི་ཤན་བཟོ་ནི་གི་ཏེ་དོན་དག་ལུ་ཏེ་ད་ཤིང་དགོ་པས་པ་ཏེ། ད་ཨ་ནི་ཤན་བཟོ་ཡི་གི་དུས་ལུ་དེ་ལས་ཏེ་གཉལ་སྨད་མཁར་ནག་ཟེར་མི་གི་ས་དེ་ནང་ལུ་ཏེ་ད་གནས་བདག་ད་གནས་བདག་འདི་གི་མིང་ཨིན་མས། གཉལ་སྨད་མཁར་ནག་ཟེར་མི་འདི་མཁར་ནག་ཟེར་མི་འདི། ད་ཨ་ནི་ཤིང་འདི་ཡར་ལས་མར་ཆུ་རྐྱལ་བཏང་དོ་མས་པ། ག་ཏེ་ཅིག་ཁ་ལས་བཏོག་ཞིནམ་ད་ཨ་ནི་ཆུ་རྐྱལ་བཏངམ་ད་ལུ་ཨ་ནཱ་གནསཔོ་ཅིག་ཡོད་དེ་ཨ་ནི་གནསཔོ་མཁར་ནག་ཟེར་མི་འདི་གཉན་མཁར་ནག་ཟེར་མི་འདི་གནམ་མེད་ས་མེད་གདུག་རྩུབ་ཆེ་དྲགས་ཅིག་ཡོད་དོ་མས། ཁོ་གིས་དེ་ལས་ཡར་ལས་མར་ཤིང་ཆུ་རྐྱལ་བཏང་མི་ཚུ་ཆ་མཉམ་མར་ཆུ་ནང་ཐོན་མར་བཞག་ཡར་རེ་མ་སྟེར་བར། ཏེ་ད་ཨ་ནི་སྦེ་ཏེ་ད་གཟིངས་བཟོ་ནི་གི་ང་བཅས་ཀྱི་ཨ་ནི་ཤན་བཟོ་ནི་གི་ཤིང་འདི་ཚུ་ཁོ་གིས་ཨ་ནི་སྦེ་འབད། ཏེ་ཨ་ནི་གྲུབ་ཐོབ་རིན་པོ་ཆེ་གིས་གཟིགསཔ་ད་ལུ་ཏེ་མི་འདི་ཚུ་གིས་འདི་མི་ཤེས་པས་ཏེ་སྨོ། ཡ་ཤིང་འདི་ག་ཅི་ཨིན་ན་ང་བཅས་ཀྱིས་ནཱ་ལས་མར་བཏང་ཡི་ར་མར་ཆུ་ནང་ཐིམ་འགྱོཝ་མས་ཟེར། ཏེ་ཆུ་ནང་ཤིང་ཁོ་ར་གིས་ཐིམ་མེན་མས་ཟེར་མས་པ། ཨ་ནི་གཉན་མཁར་ནག་འདི་གིས་ཏེ་མར་ཆུ་ནང་ལུ་ཨ་ནི་སྦེ་དེམ་བཞག་སྟེ་གི་སྦེ། ཏེ་ད་ཁོ་གིས་ཤིང་བཏང་མ་བཏུབ་པར་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་ཏེ་ཡར་ལས་མར་ཤིང་བཀལ་མི་གི་ཨ་ནི་འདི་ཚུ་ཆ་མཉམ་ར་ཁོ་གིས་མར་ལས་ཨ་ནི་སྦེ་འབདཝ་ད་ལུ་ཏེ་ཤིང་འདི་གིས་མར་ཤན་བཟོ་ས་ལུ་ཕན་མ་ཐོགས་པར་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་གསུངས་གསུངསམ་མས། དེ་སྦེ་མེན་མས། ད་མི་ནག་གི་གཉན་མཁར་ནག་འདི་གིས་ང་ལུ་གནམ་མེད་ས་མེད་ཀྱི་བར་ཆད་ཅིག་རྐྱབ་དོ་ཁོ། ད་ཁྱེད་གྲྭ་པ་གཉིས་སོང་ཞིནམ་ཏེ་གཉན་མཁར་ནག་གནས་པའི་གི་ད་ཁོང་ར་ཨ་ནི་གི་ས་ཆ་ཅིག་ཡོད་དོ་མས་པ། ཨ་ནི་གི་ཤིང་གི་གསེབ་ནང་ལུ་ཏེ་ད་རྡོ་ཨ་ནི་སྦེ་ལགཔ་རྩ་ཅོག་ར་འཐདཔ་ཅིག་ཡོད་ཟེར། ཨ་ནི་རྡོ་ལགཔ་རྩ་ཅོག་ར་འཐདཔ་འདི་གི་རྩ་བ་ལུ་རྡོ་ཨ་ནི་སྦེ་ཧུམ་ཏི་ཏི་འབད་མི་ཅིག་ཆུ་གང་འབད་མི་ཅིག་རྡོ་གཞན་དང་མ་འདྲཝ་ཅིག་ཧུམ་ཙིག་ཙིག་འབད་མི་ཅིག་ཡོད་ཟེར་ཨིན་མས། ད་ཨ་ནི་ནཱ་འབག་ཤོག་ཟེར། ད་མར་རྡོ་ལགཔ་རྩ་འདྲ་མི་ཅིག་ཡོད། རྡོ་ལགཔ་རྩ་འདྲ་མི་འདི་གི་དེ་ནང་ལུ་རྡོ་ཕུག་སྦོམ་ཅིག་ཡོད། ད་རུང་ཨ་ནི་རྡོ་ཕུག་སྦོམ་འདི་གུ་ལུ་དེ་ལས་ཏེ་ཨ་ནི་རྡོ་ཆུ་གང་འབད་མི་གནག་ཏང་ཏ་སྦེ་ཧུམ་ཙིག་ཙིག་འབད་མི་ཅིག་ཡོད། ཨ་ནི་ནཱ་འཐུ་འབག་ཤོག་ཟེར། དེ་ལས་གྲྭ་པ་འདི་ཚུ་གིས་ཕར་སོངམ་ད་འདུག་ཟེར་མས་རོ། ཨ་ནི་རྡོ་ལགཔ་རྩ་བཟུམ་ཅིག་འདུག་ཟེར། ཨ་ནི་གི་རྩ་བ་ལུ་རྡོ་ཕུག་སྦོམ་ཅིག་འདུག་ཟེར་མས། ཨ་ནི་རྡོ་ཕུག་འདི་གུ་ལྟ་སྟེ་འབད་ཨིན་མས་ལོ། ཨ་ནི་སྦེ་རྡོ་ཆུ་གང་འབད་མི་ཅིག་དེ་ལས་ཏེ་ཨ་ནི་སྦེ་གནག་ཙིག་ཙིག་སྦེ་ཧུམ་ཙིག་ཙིག་འབད་མི་ཅིག་འདུག་ཟེར་མས། ད་ཨ་ནི་འཐུ་འབག། དེ་ལས་གྲུབ་ཐོབ་རིན་པོ་ཆེ་གི་སྐུ་མདུན་བསྐྱལཝ་ད་ལུ་གྲུབ་ཐོབ་པ་གིས་ཨ་ནི་ཐག་པ་གིས་པི་ཙ་སྦེ་བསྡམས། ཁྱེད་ཀྱིས་ཨ་ནི་མར་ལས་ཐག་པ་གིས་བསྡམས་འབག་ཤོག་ཟེར་གསུངམ་མས་ཟེར་མས་པ། ཏེ་ཐག་པ་གིས་བསྡམས་ཡར་བསྐྱལཝ་ད་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གི་སྐུ་མདུན་ཕུལཝ་ད་ལུ་གྲུབ་ཐོབ་རིན་པོ་ཆེ་གིས་དེ་ལས་ཏེ་ཨ་ནི་རྡོ་འདི་ད་རུང་ཡར་ལྷོདཔ་ཅིག་ད་རུང་ཐག་པ་གིས་བསྡམས། དེ་ལས་ཏེ་ཚ་དྲོ་དགོང་གསུམ་ཟེར་དྲོ་པ་ཚར་གཅིག་ཉི་མ་ཚར་གཅིག་ཕྱི་རུ་ཚར་གཅིག་ཏེ་ཨ་ནི་གུ་ཏེ་ཐ་ཐེངས་པོ་10་རེ་10་རེ་དྲངས། ཏེ་ཕྱི་རུ་མར་ས་དོང་བརྐོ། ཨ་ནི་རྡོ་འདི་དོང་ནང་བཙུགས། དེ་གུ་ལུ་ཕར་ཁ་ཆེ་རྐྱབ། དེ་གུ་ལུ་རྡོ་རྗེ་བཀལ་ཨེབ་བཞག་སྦེ་སྦེ། ད་ཨ་ནི་སྦེ་ཏེ་ཨ་ནི་གནསཔོ་འདི་དམ་བཏགས་བཏགསཔ་མས་པ། ཏེ་ཨ་ནི་རྡོ་གནསཔོ་འདི་གནསཔོ་གི་བླ་རྡོ་ཨིན་དོ་འོང་ནི་མས། ད་ཨ་ནི་སྦེ་སྦེ་སྦེ། ད་ཨ་ནི་སྦེ་དེ་ལས་ཏེ་ལན་གཅིག་འབདཝ་ད་ལུ་ཏེ་ད་མར་ཨ་ནི་གཡུས་ཁ་ལུ་དེ་ལས་ཏེ་གཞི་བདག་མཁར་ནགཔ་ཟེར་མི་འདི་ཏེ་ང་བཅས་ར་མི་གི་ཁ་འཛུལ་ཏེ་གི་སྦེ་ཨིན་མས། ད་ཨ་ནི་མི་ཁ་འཛུལ་ཏེ་ཁོ་གིས་སླབ་མས་ཟེར་མས། ཝའེ་ད་ང་གཉན་མཁར་ནགཔ་ཟེར་མི་འདི་ཨིན་ཟེར། ཏེ་ད་གྲུབ་ཐོབ་ཆེན་པོ་ལྕགས་ཟམ་གྱིས་ད་ང་ཡར་བཙོན་ཁང་ནང་ལུ་བཙུགས། ཏེ་ཉི་མ་ལུ་ཏེ་ཐག་གིས་བརྡུང་། ཏེ་ཕྱི་རུ་ཏེ་ག་ནི་མ་མཐོང་མི་གི་གནག་དུང་ནང་ལུ་བཙུགས། ཁ་བཅད། རྡོ་རྗེ་གིས་ཨེབ་སྟེ་ཨ་ནི་སྦེ་བཞགཔ་ཨིན་པས་ཟེར། ད་ཨ་ནི་སྦེ་འབདཝ་མས། ཏེ་ཁྱེད་ཀྱིས་ཡར་གྲུབ་ཐོབ་ལུ་ཏེ་གསོལཝ་བཏབ་སྟེ་གི་སྦེ་ཏེ་ང་བཏང་ནི་གི་ཏེ་ཐབས་ཤེས་ཅིག་ཏེ་ཁྱེད་ཀྱིས་ཏེ་དེ་སྦེ་འབད་དགོ་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལས་ཏེ་མར་གཡུས་ཁ་གི་མི་འདི་ཚུ་ག་ཡར་འོང་། ད་ཁྱེད་ཆ་ཁྱབ་ཡར་སོང་སྟེ་གྲུབ་ཐོབ་ལུ་གསོལཝ་བཏབ། ཨ་ནི་ཞུ་གནང་ཟེརཝ་ད་ལུ་ཏེ་ཁོ་གིས་ཉམ་ཐག་པའི་གི་ཚུལ་ཏེ་མར་གཡུས་ཁ་སྡོད་མི་མི་འདི་ཚུ་ལུ་སླབ་ད་ལུ་ཏེ་མར་གནམ་གཞུང་དང་གནས་ཐང་གི་མི་འདི་ཚུ་ ཏེ་ད་ཆ་མཉམ་ར་བསྟུན་གྲོས་རྐྱབ་ཝའི་དེ་སྦེ་མི་བཏུབ་པས་སྨ་རེ། ད་གྲུབ་ཐོབ་འབད་སར་གསོལཝ་བཏབ་པར་འགྱོ་གེ། གཉན་ཁ་ནགཔ་འདི་ཏེ་ཁོང་ར་མ་གི་སྐྱེས་ལྷ་ཨིན་དོ་མས། གཡུས་ཁ་གི་ཏེ་ང་བཅས་ནཱ་གི་རྒྱབ་རྟེན་གྱི་ལྷ་ཏེ་སྲུང་སྐྱོབ་མཛད་མི་ཅིག་ཨིན་ཟེར། ཏེ་ཨ་ནི་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་བཞུགས་ས་ལུ་ཏེ་ད་གཉན་ཁ་ནགཔ་འདི་ཏེ་ནཱ་གྲུབ་ཐོབ་ཀྱི་ཏེ་ད་བཙོན་ལུ་བཙུགས་ཏེ་གི་སྦེ་ཨ་ནི་སྦེ་ཡོདཔ་ཨིན་པས། ཏེ་མར་གཡུས་ཁ་ལུ་ང་བཅས་ཀྱི་མི་གི་ཁ་ལུ་ཏེ་ཨ་ནི་སྦེ་འགྱུར་ཏེ་ཨིན། ད་གཉན་ཁ་ནགཔ་འདི་ཏེ་ང་བཅས་གཡུས་ཁ་གི་ཏེ་གཞི་བདག་ང་བཅས་ཀྱི་སྐྱེས་ལྷ་ཕོ་ལྷ་དགྲ་ལྷ་ཏེ་ག་ར་ཁོ་ཨིན་ཟེར། ད་ཏེ་དེ་སྦེ་མཛད་པ་ད་ཟེར། ཏེ་ཧེ་མ་ཁོ་ཏེ་བཀའ་ལས་འགལ་ནཱ་ལུ་ཏེ་ད་ཨ་ཙི་ཅིག་གདུག་རྩུབ་ཐེབས་འབད་མི་འདི་ཚུ་ཏེ་བཤགས་པ་བཞེས་གནང་ཟེར། ད་ནཱ་ལས་ཕར་བཀའ་དང་དམ་ལས་མ་འགལ་གྱི་ཁག་དང་འགན་འདི་ཚུ་ཁོ་ར་གིས་འབག་འོང་། ཏེ་ང་བཅས་ཀྱིས་ཏེ་ཁས་ལེན་གེ་ཟེར། ད་ཁོ་བཙོན་ལུ་བཟུང་བཞག་མི་འདི་ད་ད་རིས་ལས་བཙོན་ནང་སྡོད་མ་དགོཔ་ཅིག་ཏེ་ད་བཙོན་ནང་ལས་བཏང་སྟེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་ཏེ་ཁོང་ཆ་ཁྱབ་ཀྱིས་གྲུབ་ཐོབ་རིན་པོ་ཆེ་ལུ་ཏེ་གསོལཝ་ཨ་ནི་སྦེ་བཏབ་བཏབ་མས། གྲུབ་ཐོབ་རིན་པོ་ཆེ་ཟེར་མི་འདི་ཏེ་ད་མཐུ་སྟོབས་ནུས་པ་འབད་བ་ཅིན་ཨ་ནི་སྦེ་འདུག། གནས་པ་གིས་ཉན་མ་བཏུབ་པ་ཅིན་གནས་བདག་གཞི་བདག་ར་ཏེ་ད་དམ་བཏགས་དགོ་པ་ཅིན་ཁོ་ཡང་བཙོན་ནང་ལུ་བཙུགས། ཨ་ནི་སྦེ་ཨིན་ཚུགས་པའི་གི་མཐུ་སྟོབས།